ཁྱོད་ལུ་དགའཝ་མས། ཁྱོད་ལུ་སླབ་མི་ཚུགས་པས། མགོན་ཁྱོད་ལུ་དགའཝ་མས། ཁྱོད་ལུ་བལྟ་མི་ཚུགས་པས། གུས་པའི་སླད་དུ་ཨིན་པས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་སྙན་གསན་གྱི་ལས་རིམ་སྙན་གསན་ཞུ་མི་ག་ར་ལུ་ཏེ་ད་རེས་ཆུ་ཚོད་6་གི་གནས་ཚུལ་ཕུལ་མི་ རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ཕུརཔ་གི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀིར་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ལོ་ལྟར་ཐིམ་ཕུག་གི་ཏེ་ལྷ་མོའི་སྒྲུབ་མཆོད་འདི་ད་རེས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན། ཏེ་སྒྲུབ་མཆོད་འདི་གི་དོན་ལས་གསུང་ཆོས་ཚུ་ཡང་ཏེ་འདས་པའི་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། གཞུང་གྲྭ་ཚང་དང་འཁྲིལ་བ་ཅིན་ལྷ་མོའི་སྒྲུབ་མཆོད་འདི་རྒྱལ་ཁབ་ནང་ལུ་ཏེ་རྩ་ཆེ་ཤོས་ཅིག་ཨིནམ་ད་དེ་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་ཏེ་གུས་འདུད་ཞུ་ནི་གི་དོན་ལས་གནངམ་ཨིན་ཟེར་བཤད་ཅི། དེ་འབདཝ་ལས་ཏེ་སྒྲུབ་མཆོད་ཀྱི་སྐབས་ལུ་བྱིན་རླབས་ཅན་གྱི་ལྷ་མོ་གཙོ་མི་གི་ཏེ་སྐུ་འཆམ་དེ་མི་མང་ལུ་མཇལ་ཁ་གནང་དོ་ཟེར་ཨིན་པས། ཏེ་ཐིམ་ཕུག་གི་ལྷ་མོའི་སྒྲུབ་མཆོད་འདི་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1705་དང་ཏེ་1709་གི་བར་ན་ལུ་གཞི་བཙུགས་གནང་ཡོདཔ་ཨིན་མས། ཏེ་སྐུ་འཆམ་ཚུ་ཡང་ འཇུ་ཀུན་དགའ་རྒྱལ་མཚན་སྐུ་མཚམས་ཀྱི་ནང་ལུ་བཞུགས་པའི་གི་རིང་དཔལ་ལྡན་ལྷ་མོ་སྐུ་ངོ་བོ་སྦེ་བྱོན་ཏེ་སྦེ་གནང་ཡོདཔ་ཨིན་པས། ཏེ་སྒྲོམ་ཆེན་འདི་གི་ཤུལ་ལས་ར་གཟའ་ཟླཝ་ལས་ཏེ་ཉིནམ་གསུམ་གྱི་ལོ་ལྟར་ཐིམ་ཕུག་གི་ཚེས་10་དེ་མི་མང་ལུ་མཇལ་ཁ་གནང་ནི་ཨིན་མས། ལོ་ལྔ་གི་ཧེ་མ་ཏེ་གཞལམ་སྒང་བུ་ལི་ལུ་ཏེ་ཉམས་འགྱོ་ནི་གུ་ཐུག་སྟེ་ཡོད་མི་སོན་དང་ཐོག་འདི་ཚུ་ཉམས་སྲུང་འབད་དེ་བཞག་ནི་གི་དོན་ལུ་ཏེ་སོན་རིག་མཛོད་ཁང་ཅིག་སྒོ་ཕྱེ་སྟེ་ཡོད་མི་འདི་ད་རིས་སྒོ་བསྡམས་ཏེ་འདུག། ཏེ་མཛོད་ཁང་བདག་འཛིན་འབད་མི་མི་སྡེ་སོ་ནམ་པའི་གི་ཏེ་སྡེ་ཚན་འདི་ནང་ལས་འཐུས་མི་ལེ་ཤ་ཅིག་ར་ཐོན་ཡར་སོངམ་ལས་མཛོད་ཁང་འདི་ཏེ་རྒྱུན་སྐྱོང་འཐབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། སྤྱི་ལོ་2018་ལུ་འཐུས་མི་28་འབད་མི་བུ་ལི་སོ་ནམ་ཉམས་སྲུང་སྡེ་ཚན་ཟེར་མི་སྡེ་ཚན་ཅིག་འགོ་བཙུགས་ནུག། ཏེ་ད་རེས་སྡེ་ཚན་འདི་ནང་ལུ་འཐུས་མི་བཞི་ལས་བརྒལ་མེདཔ་ཨིན་མས། ལོ་གསུམ་ཅིག་ལས་འདི་ང་བཅས་སོན་ལྟེམ་ལྟེམ་སུ་བཞག་ཡི་ལགས། འདི་སྒང་འདི་ང་བཅས་ཉོ་མི་ཕུད་རྡོག་ཅིག་ཡང་མ་འོང་ཟེར་ཞུ་དོ་ལགས། དེ་ལས་ལོ་ལྔ་གི་རྒྱབ་ཁ་ལས་ཏེ་མི་22་ཟེར་མི་འདི་ཐོན་འགྱོ་ཡི་ལགས། ཐོན་འགྱོ་ཞིནམ་ལས་ཏེ་མི་དྲུག་ཙམ་ཅིག་ལུས་སོ་ཡི་ཟེར་ཞུ་དོ་ལགས། དེ་ལས་མི་དྲུག་གིས་ལག་ལེན་འཐབ་སྟེ་ལགས། དེ་ལས་མར་ལཱ་གཞན་མི་ག་ཅི་འབད་མ་ཚུགས་རུང་ད་སི་ཀུལ་ནང་ང་བཅས་སབ་ཇེཀཊ་འདི་ཚུ་ད་རིན་ཆེན་མེད་པར་བཙུགས་ཏེ་ཡོད་ཟེར་ཞུ་དོ་ལགས། དེ་ལས་མི་གཉིས་འདི་ཐོན་འགྱོ་ཡི་ལགས། དེ་ལས་ང་བཅས་མི་ད་ལྟོ་ང་བཅས་ཨམ་སྲུ་ལུ་ཚུ་བཞི་འབད་མི་ཅིག་ལུས་ཡི་ཟེར་ཞུ་དོ་ལགས། མ་དངུལ་ཡང་ག་ཅི་འདི་མུ་ད་ནི་མ་དངུལ་འདི་ག་ཅི། ད་རིས་ང་བཅས་ལུ་ཐོན་སྐྱེད་ཚུ་ཉོ་ནི་ཏི་རུ་ལངམ་སྦེ་མེད། ང་བཅས་ཆ་ཁྱབ་ཀྱིས་ཚོང་ལཱ་གཞན་མི་ཚུ་འབད་དེ་ཏི་རུ་བསགས་ཞིནམ་ལས་མ་ཉམས་པར་བཞག་དོ། ཨིན་རུང་འཐུས་མི་ཚུ་ཐོན་འགྱོ་བའི་སྒང་ལས་ཏི་རུ་བསགས་ཏེ་ཡོད་མི་ཚུ་བགོ་བཤའ་རྐྱབ་དགོ་པས། དེ་འབདཝ་ལས་ང་བཅས་བཞི་གིས་ཐོན་སྐྱེད་ཚུ་འབག་ཏོ་མི་བཏང་ནི་སྦེ་ལཱ་འབད་དོ། ད་རེས་སོན་རིག་མཛོད་ཁང་དེ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་འཐུས་མི་བཞི་ཡོད་མི་ཚུ་གིས་མངར་ཟས་ཀྱི་ཚོང་ལཱ་ཅིག་འགོ་བཙུགས་ནི་སྦེ་ལཱ་འགོ་སྒྲིག་དོ་ཡོདཔ་ཨིན་མས། དེ་ལས་ཨ་ནི་བཟུམ་སྡོད་པ་མི་བཏུབ་པས། ད་གཞུང་གི་མ་དངུལ་ཨ་ནེམ་ཅིག་རོགས་UNDP ཁ་ཐུག་ལས་ཨ་ནེམ་ཅིག་མ་དངུལ་གནང་འབདཝ་ད་ལུ་ང་བཅས་ཨ་ནི་བཟུམ་སྡོད་པ་མི་བཏུབ་པས་ཟེར་ང་བཅས་ཕར་རྒེད་འོག་ནང་ཞུ་སྲིད་ཚུ་སྦེ་དེ་ལས་ང་བཅས་ཨ་ནི་ཀེག་བཟོ་ནི་གི་ཨ་ནི་ཊེ་ནིང་ཅིག་འབད་ཡི་ལགས། དེ་ལས་འབད་འབདཝ་ད་ཨ་ནཱ་ལས་ཡང་ད་ང་བཅས་ད་འབད་ཚུགས་པ་ཅིན་ཀེག་གི་ཨ་ནི་ཅིག་བཙུགས་ནི་སྦེ་ཨ་ནི་སྦེ་ཡོད་ཟེར་ཞུ་དོ་ལགས། སོན་རིག་མཛོད་ཁང་འགོ་བཙུགས་པའི་སྐབས་སོ་ནམ་གྱི་ལཱ་འབད་མི་ཚུ་གིས་ནང་སྐོར་རྒེད་འོག་གི་གཡུས་ཚན་ཁག་ཚུ་ལས་སོན་གྱི་རིགས་མ་འདྲཝ་38་དེ་ཅིག་བསྡུ་ཞིནམ་ལས་མཛོད་ཁང་ནང་བཞག་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་ལུ་འགོ་དང་པ་ཅིག་ཨིན་མི་སོན་རིག་མཛོད་ཁང་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་3་དེ་ཅིག་མ་དངུལ་རྒྱབ་སྐྱོར་འབད་དེ་སྦེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་བཞིན་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58་ལང་མི་ཕོ་རྒས་ཅིག་གིས་ཏེ་སྐྱེས་ལོ་49་ལང་མི་ཕོ་རྒས་ཅིག་གུ་གྱི་རྐྱབ་སྟེ་ཡོདཔ་ལས་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་པས། རྐྱེན་ངན་དེ་ད་ས་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་ཏེ་སྒོམ་དར་རྒེད་འོག་དོན་ཆེན་སྤྱི་འོག་གི་ནང་ལུ་ཉམས་རྒུདཔ་དེ་གི་ཁྱིམ་ནང་ལུ་བྱུང་ནུག། ཏེ་གྱི་ཕོག་མི་གི་ཕོ་རྒས་དེ་ས་གནས་དེ་ཁར་ར་གྱོངས་སོཔ་ཨིན་མས། སྙན་ཞུ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྐྱེས་ལོ་58་ལང་མི་ཕོ་རྒས་དེ་གཟུགས་མ་བདེ་བར་ཏེ་ཚེ་འདས་དེ་འབད་སར་རིམ་གྲོ་ཅིག་འབད་གནང་ཟེར་སླབ་པར་སོང་ཡོདཔ་ད་དེ་ཁར་ཁོང་གཉིས་ཀྱི་བར་ན་ལུ་མ་འགྲིགཔ་ཐོན་ནུག་ཟེར་ཨིན་པས། ཏེ་དེ་ཁར་ཚེ་འདས་དེ་གིས་རིམ་གྲོ་འབད་མི་བྱིན་ཟེར་སླབ་པའི་གི་ཤུལ་ལུ་ཏེ་ཁ་ཤ་རྐྱབ་སྟེ་ཡོདཔ་ལས་ཏེ་དེ་ཅིག་གི་བར་ན་སྐྱེས་ལོ་58་ལང་མི་ཕོ་རྒས་དེ་གིས་གྱིབ་འབད་དེ་སྦེ་ཏེ་ཚེ་འདས་དེ་གུ་རྐྱབ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ཤར་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་ཚུ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཏེ་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་བརྒྱད་པའི་ཚེས་7་གཟའ་སྤེནམ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ཀླུ་མཆོད་ནི་དང་ཏེ་ཁྱིམ་ལཱ་དང་ས་བརྐོ་རྡོ་སློག་འབད་ནི་ཚུ་ལེགས་ཤོམ་ཡོད་པའི་གི་ཁར་ལུ་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ཡང་བཟང་པས་ཟེར་ཞུ་ནི། ཨིན་རུང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ ལོ་ལྟར་གནང་སྲོལ་ཡོད་པའི་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཚེས་བཅུ་འདི་རང་ཟླ་བརྒྱད་པའི་ནང་གནང་སྲོལ་ཡོདཔ་བཞིན་དུ་དུས་ཅི་ཡང་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཞལ་གྲངས་70་ཙམ་གྱིས་ཚེས་5་ལུ་བུམ་བཀྲ་ཤིས་དང་ཚེས་6་ལས་འགོ་བཟུང་ཀུན་ར་ནང་ཚེས་བཅུ་ཉིནམ་གསུམ་དང་ཚེས་9་ཚེས་10་ཐམ་སྤྱི་ཟླ་དགུ་པའི་སྤྱི་ཚེས་24་གི་ཉིནམ་ལུ་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་མི་མང་ལུ་རྟེན་དབང་གནང་ནི་ཨིནམ་ལས་དབང་ཞུ་ནི་གི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10་དང་སྐར་མ་30་ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་23་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9་གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10་པའི་གི་སྤྱི་ཚེས་16་ཉིན་མ་ཆུ་ཚོད་2་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་two-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10་པའི་སྤྱི་ཚེས་23་ལས་སྤྱི་ཟླ་11་པའི་སྤྱི་ཚེས་6་ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17613661་དང་17469794་དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023་དང་24་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་ཨམ་ཁོ་རེ། ཨོ་ན་སྡོད་ཤིག། ང་བཅས་གཉིས་ནི་འཚོ་གེ། ཅིག་ཅིག་ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅིག་ཅིག། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གིས་ལན་གྱི་ཚབ་མ་སྦེ་དོག་སི་ཙ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགས་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་བཅས་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཆེ་ཧེ་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུདཔ་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། བཀོ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་དེ་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མས་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་དོན་ཚན་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་འདི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མི་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནམ་ཡོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འབད་བ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་མོ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཕྱི་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་ཐུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རིལ་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཚུ་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུངས་ཅི་ད་ཨ་ཆུ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ ཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱེད་ཕམ་གཉིས་ཀྱིས་ང་བཅས་ལུ་བརྙས་བཅོས་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་ཁྱེད་ཤེས་ཅི་མཐོང་ཅི་ར་འདི་ང་བཅས་ལུ་བརྙས་བཅོས་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག་ཨིན། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་བྱོག་སྟེ་རུང་ཁྲིམས་ལས་བྱོག་མི་ཐེག། ཁྲིམས་ལས་བྱོག་སྟེ་རུང་ལས་ལས་བྱོག་མི་ཐེག་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུག་ཤིག། འགྱོ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། གཞོན་པའི་ལང་ཚོ་འདི་ཤོག་གུ་དཀརཔོ་བཟུམ་ཅིག་ཨིན། དེ་ནང་ལེགས་ཤོམ་ཅིག་འབྲི་བ་ཅིན་ཕྱག་འཚལ་ས་གི་རྟེན་ལྷ་དང་བླ་མའི་གི་སྐུ་པར་ཚུ་དེ་ནང་འབྲི་བཏུབ། འབདཝ་ད་སེམས་ཀྱི་བཟོ་བཅོས་ནོར་འདི་ད་པ་ཅིན་མེན། འཛམ་གླིང་འདི་ར་གཏོར་དགོ་རུང་གཏོར་ཚུགས་པའི་ངན་སྔགས་ཀྱི་རི་མོ་ཚུ་ཡང་འདི་ནང་བྲིས་འདུག། ལེབ་དང་བཟོ་བའི་རི་མོ་འདི་འབྲི་ནི་འཛོལ་སོང་པ་ཅིན་མེན། འདི་གིས་མི་ཚེ་འདི་འཕྲོ་བརླག་བཏང་། འདི་གིས་མི་ཚེ་འདི་མཐའ་སྡུག་སུ་སུ་ཅིག་སོང་། སླབ་དགོཔ་ལེ་ཤ་ཡོད། དེ་འབདཝ་ད་དུས་ཚོད་དང་བསྟུན་གོ་ལེ་གོ་ལེ་སྦེ་ལང་། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་གཡས་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསལ་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོག་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་སི་ཊི་བི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ཨི་ཨེམ་ཌི་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,855སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀིལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྟར་ཐིམ་ཕུག་གི་ལྷ་མོའི་སྒྲོམ་ཆེན་འདི་ཏེ་ད་རིས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་རྒས་ཅིག་གིས་སྐྱེས་ལོ་49ལང་མི་ཕོ་རྒས་ཅིག་གུ་གྱི་རྐྱབ་སྟེ་བསད་དཔ་ལས་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་པས། ད་གནས་ཚུལ་ཁ་གསལ། ལོ་ལྟར་ཐིམ་ཕུག་གི་ཏེ་ལྷ་མོའི་སྒྲོམ་ཆེན་འདི་ད་རིས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན། ཏེ་སྒྲོམ་ཆེན་འདི་གི་དོན་ལས་གསུང་ཆོས་ཚུ་ཡང་འདས་པའི་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ལྷ་མོའི་སྒྲུབ་ཆེན་འདི་རྒྱལ་ཁབ་ནང་ལུ་ཏེ་རྩ་ཆེ་ཤོས་ཅིག་ཨིནམ་ད་ཏེ་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་ཏེ་གུས་འདུད་ཞུ་ནི་གི་དོན་ལས་གནངམ་ཨིན་ཟེར་བཤད་ཅི། དེ་འབདཝ་ལས་ཏེ་སྒྲོམ་ཆེན་གྱི་སྐབས་ལུ་བྱིན་རླབས་ཅན་གྱི་ཏེ་ལྷམོ་བཙོ་མི་གི་སྐུ་འཆམ་འདི་ཡང་མི་མང་ལུ་མཇལ་ཁ་གནང་དོ་ཟེར་ཨིན་པས། ཏེ་ཐིམ་ཕུག་གི་ལྷ་མོའི་སྒྲོམ་ཆེན་འདི་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1705དང་1709གི་བར་ན་ལུ་གཞི་བཙུགས་གནང་ཡོདཔ་ཨིན་པས། ཏེ་སྐུ་འཆམ་ཚུ་ཡང་རྗེ་ཀུན་དགའ་རྒྱལ་མཚན་སྐུ་མཚམས་ནང་ལུ་བཞུགས་པའི་རིང་དཔལ་ལྡན་ལྷ་མོ་ཏེ་སྐུ་དངོས་སྦེ་བྱོན་ཏེ་གནང་ཡོདཔ་ཨིན་པས། ཏེ་སྒྲོམ་ཆེན་འདི་གི་ཤུལ་ལས་ར་གཟའ་ཟླཝ་ལས་ཉིནམ་གསུམ་གྱི་ཏེ་ལོ་ལྟར་ཐིམ་ཕུག་གི་ཚེས་བཅུ་འདི་ཡང་མི་མང་ལུ་མཇལ་ཁ་གནང་ནི་ཨིན་པས། པདྨ་དགའ་ཚལ་ཡུལ་རོང་རྒེད་འོག་ཁང་དམར་སྤྱི་འོག་གི་ཏེ་མི་སེར་ཚུ་ལོ་ངོ་ལེ་ཤ་ཅིག་གི་རིང་ཨ་ལན་ཅི་གི་ལཱ་འབད་དེ་ཚོང་འབྲེལ་ལེགས་ཤོམ་སྦེ་ར་འཐབ་སྟེ་སྡོད་ནུག། ཨིན་རུང་ཏེ་དུས་ཅི་ཨ་ལན་ཅི་གི་ཐོན་ཤུགས་མར་བབས་ཏེ་ཡོདཔ་ལས་ཏེ་སྤྱི་འོག་དེ་ནང་གི་མི་སེར་ཚུ་དབུགས་སྐམ་སྟེ་འདུག། མི་ཚུ་གིས་སླབ་མིའི་ནང་ཏེ་ད་སྦེ་ཐོན་ཤུགས་མར་བབས་འགྱོ་མི་དེ་ཏེ་གནམ་གཤིས་གནས་སྟངས་འགྱུར་བ་འགྱོ་ནི་དེ་གིས་ཨིན་པའི་གི་དོགས་པ་ཡོད་ཟེར་ཨིན་པས། ཁང་དམར་སྤྱི་འོག་ནང་གི་ས་ཆ་ཚུ་ཚ་དྲོད་རན་པའི་ས་གནས་ནང་འབདཝ་ལས་སྤྱིར་བཏང་གི་ཨ་ལན་ཅི་གི་ཐོན་ཤུགས་འདི་ལེགས་ཤོམ་ཐོན་དོ་ཡོདཔ་ལས་མི་སེར་ཚུ་གི་དངུལ་ཐོག་གཙོ་བོ་ཅིག་ཨིན་མས། ཨིན་རུང་དུས་ཅི་ཨ་ལན་ཅི་གི་ཐོན་ཤུགས་འདི་མར་བབས་སོང་ཡོདཔ་ལས་མི་ཚུ་འོང་འབབ་ག་དེ་སྦེ་བཟོ་ཚུགས་ག་མནོ་ཚ་གྱང་ལངས་ཏེ་འདུག། ཨ་རྟག་འབད་བ་ཅིན་ཨ་ལན་ཅི་ལུ་བརྟེན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོད་རུང་དུས་ཅི་ཨ་ལན་ཅི་འདི་གིས་འོང་འབབ་སྦོམ་སྦེ་བཟོ་མི་ཚུགས་ནི་ཨིན་པས། ཐོན་ཤུགས་མར་བབས་འགྱོ་མི་འདི་ཡང་ཨ་ལན་ཅི་མེ་ཏོག་ཤར་བའི་དུས་ཚོད་ཁར་ཆརཔ་རྐྱབ་མ་བཏུབ་ནི་འདི་གིས་ཨིནམ་བཟུམ་ཅིག་འདུག། ཨ་ལན་ཅི་མེ་ཏོག་ཤར་བའི་དུས་ཚོད་ཁར་ཉིམ་ཤར་མི་འདི་གིས་ང་བཅས་ཀྱི་ཨ་ལན་ཅི་འདི་ཧེ་མ་བཟུམ་སྦེ་བསྡུ་མི་ཚུགས་ནི་མས། ང་བཅས་ཀྱིས་ལཱ་རྩ་འགེངས་ཏེ་འབད་དོ་ཡོད་རུང་ཐོན་ཤུགས་མེད་པའི་སྒང་ལས་དབུགས་སྐམ་མས། མེ་ཏོག་ཤར་བའི་དུས་ཚོད་ཁར་ཆརཔ་རྐྱབ་མ་བཏུབ་ལས་ན་ཧིང་དང་ཕྱདཔ་ད་དུས་ཅི་ཐོན་ཤུགས་ཕྱེད་ཀ་དེ་ཅིག་ཡང་མི་ཐོབ་ནི་མས། ཏེ་ང་བཅས་ཀྱི་འོང་འབབ་ཀྱི་དོན་ལུ་ཨ་ལན་ཅི་དང་གེ་ཛ་ལུ་བརྟེན་དོ་ཡོད་རུང་ཐོན་ཤུགས་མེད་པའི་སྒང་ལས་འོང་འབབ་ལུ་ཐོ་ཕོགཔ་མས། བོ་ར་10རེ་དེ་ལས་ལ་ལུ་གིས་ཏེ་20རེ་ཐོན་ནི་ལགས། ཏེ་དུས་ཅི་འབད་བ་ཅིན་ཏེ་ང་གིས་ཏེ་གསུམ་ལས་བརྒལ་མ་ཐོན་ལགས། ཏེ་གཞན་མི་གིས་འབད་རུང་ཏེ་ནི་བཞི་ལྔ་ལྔ་རེ་ཐོནམ་མས་ལགས། ཏེ་དུས་ཅི་ཨ་ལན་ཅི་གི་ཐོན་ཤུགས་མེད་དེ་འབད་རུང་ཤིང་ལེགས་ཤོམ་སྦེ་ར་ཡོདཔ་ལས་མི་ཚུ་གིས་སང་ཕོད་ལས་ཐོན་ཤུགས་ལེགས་ཤོམ་འོང་བའི་རེ་བ་བསྐྱེད་དོ་ཟེར་ཨིན་མས། ཨ་ལན་ཅི་འདི་རྒྱལ་ཁབ་ནང་འཁོད་དང་ཕྱི་ཁར་ཡང་མཁོ་འདོད་བསྐྱེད་མི་ལེ་ཤ་ཡོདཔ་ལས་ཐོན་ཤུགས་མེད་དེ་འབད་རུང་གོང་སྦོམ་སྦེ་ཐོབ་ཚུགས་འོང་ཟེར་བཤད་ཅི། ན་ཧིང་གོང་ལེགས་ཤོམ་མེད་དེ་འབད་རུང་ཐོན་ཤུགས་ཡོད་ནི་དེ་གིས་འོང་འབབ་ཀྲིག་ཀྲི་ཅིག་བཟོ་ཚུགས་ཅི། ཏེ་དུས་ཅི་ཐོན་ཤུགས་མེད་རུང་གོང་ཡར་སེང་སྟེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ཐོན་ཤུགས་ལེགས་ཤོམ་མེད་རུང་གོང་ལེགས་ཤོམ་སྦེ་ཐོབ་ཚུགས་པ་ཅིན་སེམས་དགའ་ནི་མས། དེ་བཟུམ་སྦེ་ཐོན་ཤུགས་འདི་ཡང་སང་ཕོད་ལས་ལེགས་ཤོམ་ཐོབ་ཚུགས་པའི་རེ་བ་བསྐྱེད་དོ། ཁང་དམར་སྤྱི་འོག་གི་ཁྱིམ་གུང་པ་60དེ་ཅིག་གིས་ཨ་ལན་ཅི་འདི་ས་ཆ་ཨེ་ཀར་30ལྷགཔ་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཏེ་ན་ཧིང་མི་སེར་ཚུ་གིས་དངུལ་ཀྲམ་འབུམ་25དེ་ཅིག་གནས་པའི་ཨ་ལན་ཅི་བསྡུ་སྟེ་ཚོང་འབྲེལ་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལོ་ལྔ་གི་ཧེ་མ་གཞལམ་སྒང་བུ་ལི་ལུ་ཏེ་ཉམས་འགྱོ་ནི་གུ་ཐུག་སྟེ་ཡོད་མི་སོན་དང་ཐོག་འདི་ཚུ་ཉམས་གསོ་འབད་དེ་བཞག་ནི་གི་དོན་ལུ་ཏེ་སོན་རིགས་མཛོད་ཁང་ཅིག་དགོཔ་ཅིག་ཡོད་མི་འདི་ད་རེས་སྒོ་བསྡམས་ཏེ་འདུག། ཏེ་མཛོད་ཁང་བདག་འཛིན་འབད་མི་མི་སྡེ་སོ་ནམ་པའི་སྡེ་ཚན་གྱི་ནང་ལས་འཐུས་མི་ལེ་ཤ་ཅིག་ར་ཐོན་ཡར་སོངམ་ལས་མཛོད་ཁང་འདི་རྒྱུན་སྐྱོང་འཐབ་ནི་ལཱ་ཁག་བཏང་དོ་ཡོདཔ་ཨིན་པས། སྤྱི་ལོ་2018ལུ་འཐུས་མི་28འབད་མི་བུ་ལི་སོ་ནམ་ཉམས་སྲུང་སྡེ་ཚན་ཟེར་མི་སྡེ་ཚན་ཅིག་འགོ་བཙུགས་ནུག། ཏེ་ད་རེས་སྡེ་ཚན་འདི་ནང་ལུ་འཐུས་མི་བཞི་ལས་བརྒལ་མེདཔ་ཨིན་མས། ལོ་གསུམ་ཅིག་ལས་འདི་ང་བཅས་སོན་ལྟེམ་ལྟེམ་སུ་ཤ་ཡི་ལགས། འདི་སྒང་འདི་ང་བཅས་ཉོ་མི་ཕུད་རྡོག་ཅིག་ཡང་མ་འོང་ཟེར་ཞུ་དོ་ལགས། དེ་ལས་ལོ་ལྔ་གི་རྒྱབ་ཁ་ལས་ཏེ་མི་ཁལ་གཅིག་གཉིས་ཟེར་མི་འདི་འཐོན་འགྱོ་ཡི་ལགས། འཐོན་འགྱོ་ཞིནམ་ལས་ཏེ་མི་དྲུག་ཙམ་ཅིག་ལུས་སོ་ཡི་ཟེར་ཞུ་དོ་ལགས། དེ་ལས་མི་དྲུག་གིས་ལག་ལེན་འཐབ་སྟེ་ལགས། དེ་ལས་མར་ལཱ་གཞན་མི་ག་ཅི་འབད་མ་ཚུགས་རུང་ད་སི་ཀུལ་ནང་ང་བཅས་སབ་ཇེཀཊ་འདི་ཚུ་དོ་རན་ཆད་མེད་པར་བཙུགས་ཏེ་ཡོད་ཟེར་ཞུ་དོ་ལགས། དེ་ལས་མི་གཉིས་འདི་འཐོན་འགྱོ་ཡི་ལགས། དེ་ལས་ང་བཅས་མི་ད་ལྟོ་ང་བཅས་ཨམ་སྲུ་ལུ་ཚུ་བཞི་འབད་མི་ཅིག་ལུས་ཡི་ཟེར་ཞུ་དོ་ལགས། མ་དངུལ་ཡང་ག་ཅི་འདི་མུ་ཏན་མ་དངུལ་འདི་ག་ཅི། ད་རེས་ང་བཅས་ལུ་ཐོན་སྐྱེད་ཚུ་ཉོ་ནི་ཏི་རུ་ལངམ་སྦེ་མེད། ང་བཅས་ཆ་ཁྱབ་ཀྱིས་ཚོང་ལཱ་གཞན་མི་ཚུ་འབད་དེ་ཏི་རུ་བསགས་ཞིནམ་ལས་མ་ཉམས་པར་བཞག་དོ། ཨིན་རུང་འཐུས་མི་ཚུ་འཐོན་འགྱོ་བའི་སྒང་ལས་ཏི་རུ་བསགས་ཏེ་ཡོད་མི་ཚུ་བགོ་བཤའ་རྐྱབ་དགོ་པས། དེ་འབདཝ་ལས་ང་བཅས་བཞི་གིས་ཐོན་སྐྱེད་ཚུ་བར་སྟོང་མི་བཏང་ནི་སྦེ་ལཱ་འབད་དོ། ཧེ་མ་གནམ་ལ་མི་ཀའོ་ཅད་པམ་བུ་དེ་དེ་ནི། ད་རེས་སོན་རིགས་མཛོད་ཁང་དེ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་འཐུས་མི་བཞི་ཡོད་མི་ཚུ་གིས་མངར་ཟས་ཀྱི་ཚོང་ལཱ་ཅིག་འགོ་བཙུགས་ནི་སྦེ་ལཱ་འགོ་སྒྲིག་དོ་ཡོདཔ་ཨིན་མས། དེ་ལས་ཨ་ནི་བཟུམ་སྡོད་པ་མི་བཏུབ་པས། ད་གཞུང་གི་མ་དངུལ་ཨ་ནེམ་ཅིག་རོགས་ཡུ་ཨེན་ཌི་པི་ཁ་ཐུག་ལས་ཨ་ནེམ་ཅིག་མ་དངུལ་གནང་འབདཝ་ད་ལུ་ང་བཅས་ཨ་ནི་བཟུམ་སྡོད་པ་མི་བཏུབ་པས་ཟེར་ང་བཅས་ཕར་རྒེད་འོག་ནང་ཞུ་སུ་སུ་སྦེ་དེ་ལས་ང་བཅས་ཨ་ནི་ཀེག་བཟོ་ནི་གི་ཨ་ནི་ཊེ་ནིང་ཅིག་འབད་ཡི་ལགས། དེ་ལས་འབད་འབདཝ་ད་ཨ་ནཱ་ལས་ཡར་ད་ང་བཅས་ད་འབད་ཚུགས་པ་ཅིན་ཀེག་གི་ཨ་ནི་ཅིག་བཙུགས་ནི་སྦེ་ཨ་ནི་འབད་ཡི་ཟེར་ཞུ་དོ་ལགས། སོན་རིགས་མཛོད་ཁང་འགོ་བཙུགས་པའི་སྐབས་སོ་ནམ་གྱི་ལཱ་འབད་མི་ཚུ་གིས་ནང་སྐོར་རྒེད་འོག་གི་གཡུས་ཚན་ཁག་ཚུ་ལས་སོན་གྱི་རིགས་མ་འདྲཝ་38དེ་ཅིག་བསྡུ་ཞིནམ་ལས་མཛོད་ཁང་ནང་བཞག་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་ལུ་འགོ་དང་པ་ཅིག་ཨིན་མི་སོན་རིགས་མཛོད་ཁང་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་3དེ་ཅིག་མ་དངུལ་རྒྱབ་སྐྱོར་འབད་དེ་སྦེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་རྒས་ཅིག་གིས་སྐྱེས་ལོ་49ལང་མི་ཕོ་རྒས་ཅིག་གུ་གྱི་རྐྱབ་སྟེ་ཡོདཔ་ལས་ཁྲིམས་སྲུང་འགག་པའི་དོ་དམ་ནང་ལུ་ཡོདཔ་ཨིན་པས། རྐྱེན་ངན་དེ་ད་ཚོ་དྲོ་པ་ཆུ་ཚོད་6:30དེ་ཅིག་ཁར་ལུ་ཏེ་སྒོམ་དར་རྒེད་འོག་དོན་ཆེན་སྤྱི་འོག་གི་ནང་ཏེ་ཉམས་རྒུད་པའི་ཁྱིམ་ནང་ལུ་བྱུང་ནུག། ཏེ་གྱི་ཕོག་ཡོད་མི་གི་ཕོ་རྒས་དེ་ས་གནས་དེ་ཁར་ར་གྱོངས་སོཔ་ཨིན་མས། སྙན་ཞུ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྐྱེས་ལོ་58ལང་མི་ཕོ་རྒས་དེ་གཟུགས་མ་བདེ་བར་ཏེ་ཚེ་འདས་ཏེ་འབད་སར་རིམ་གྲོ་ཅིག་འབད་གནང་ཟེར་སླབ་པར་སོང་ཡོདཔ་ད་དེ་ཁར་ཁོང་གཉིས་ཀྱི་བར་ན་ལུ་མ་འགྲིགཔ་ཐོན་ནུག་ཟེར་ཨིན་པས། ཏེ་དེ་ཁར་ལུ་ཚེ་འདས་དེ་གིས་རིམ་གྲོ་འབད་མི་བྱིན་ཟེར་སླབ་པའི་གི་ཤུལ་ལུ་ཏེ་ཁ་ཤ་རྐྱབ་པའི་གི་བར་ན་སྐྱེས་ལོ་58ལང་མི་ཕོ་རྒས་དེ་གིས་གྱི་འབད་དེ་སྦེ་ཏེ་ཚེ་འདས་དེ་གུ་ལུ་རྐྱབ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་དུ། གསར་སྤང་རྫོང་ཁག་བདག་སྐྱོང་གི་འགོ་དཔོན་ཚུ་གིས་ཏེ་བདུན་ཕྲག་ཨ་རྟག་ར་གཟའ་སྤེནམ་ལུ་ཉི་མ་གི་ལྟོ་ཟ་ཞིནམ་ལས་ཏེ་གསར་སྤང་ཊ་ཝར་གྱི་མཐའ་འཁོར་ལས་ཕར་མཛེས་ཆ་དང་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་པས། དེ་གུ་ཏེ་ད་རེས་ཀྱི་ཟླཝ་ནང་ལས་གཟའ་སྤེནམ་ལུ་ཡིག་ཚང་ཚུ་སྒོ་བསྡམ་ཞིནམ་ལས་ཏེ་ཉིནམ་གཅིག་ར་མི་སྡེ་གི་ལཱ་ཚུ་འབད་ནི་སྦེ་ཐག་བཅད་ནུག། དེ་ཡང་ཏེ་ས་གནས་ནང་ལུ་ལས་འགུལ་འདི་མཇུག་མ་བསྡུ་ཚུན་ཚོད་ལུ་འབད་ནི་ཨིན་པས། ལས་རིམ་འདི་ཡང་ལམ་གྱི་མཐའམ་བདའ་སྟེ་སྦེ་མེ་ཏོག་བཙུགས་ནི་གི་དོན་ལུ་ལྡུམ་ར་ཚུ་བཟོ་སྟེ་སྦེ་འགོ་བཙུགས་ནུག། གཟའ་སྤེནམ་ལུ་ཉིནམ་གཅིག་ར་ལཱ་འབད་ནི་སྦེ་ཐག་བཅད་དགོ་མི་འདི་ཡང་གཙོ་བོ་ར་ཁ་ཙ་ཁ་ཉིནམ་བསལ་ཚར་ཏེ་སྦེ་ཡོད་མི་ཀི་ལོ་མི་ཊར་0.5འབད་མི་གསར་སྤང་ཊ་ཝར་གྱི་ལམ་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ལས་རིམ་ནང་ལུ་ས་ཆ་བཟོ་བཀོད་འབད་ནི་དང་ཕྱགས་བདར་རྐྱབ་ནི་ཚུ་ཡང་ཚུད་དེ་སྦེ་འདུག། ལས་རིམ་དེ་གི་སྐོར་ལས་གསར་སྤང་རྫོང་རབ་ཀརྨ་དབང་འདུས་ཀྱིས་སླབ་མི་ནང་མི་སྡེའི་མཐའ་འཁོར་མཛེས་ཏོག་ཏོ་སྦེ་བཞག་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ཞི་གཡོགཔ་རྐྱབ་རྐྱབ་རྐྱངམ་ཅིག་མེན་ལགས། ད་ནཱ་ལས་ཕར་ང་བཅས་ར་གི་མཐའ་འཁོར་ཡོད་པའི་ཚོང་པ་དེ་ལས་འདི་བཟུམ་སྦེ་ལས་སྡེ་གཞན་གྱི་མི་འདི་ཚུ་ཡང་ང་བཅས་ག་ར་བསྟུན་གྲོས་རྐྱབ་སྦེ་ཏེ་ད་གནམ་དགུན་ཐོན་རནམ་ད་ལུ་ང་བཅས་ནཱ་མེ་ཏོག་འདི་ཚུ་ཏེ་ལེགས་ཤོམ་ཅིག་སྦེ་བཙུགས། ང་བཅས་ཀྱི་གསར་སྤང་ནང་ཐང་རྐྱངམ་ཅིག་མེན་པར་འབད་ཞིན་ན་ཤེལ་ལྕམ་ཐང་དེ་ལས་འདི་བཟུམ་སྦེ་གཞན་དང་གཞན་ཡང་ལས་སྡེ་ཁག་ལུ་ཏེ་ཕར་དགེ་ལེགས་ཕུག་ལས་ཕར་ང་བཅས་ག་ར་ཏེ་གནམ་དགུན་ཐོན་རནམ་ད་ལུ་ཏེ་མེ་ཏོག་འདི་ཚུ་ལེགས་ཤོམ་སྦེ་བྱ་ཤིག་ཅིག་བཙུགས། ཏེ་ག་ལམ་འདི་ཚུ་ཡང་ག་ར་ཧིང་སངས་ས། ད་རུང་རྫོང་རབ་ཀྱིས་ལས་རིམ་དེ་ཡང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཐག་བཅད་ཡི་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་དེ་སྦེ་གྲོས་ཐག་བཅད་དེ་ཡོད་པའི་སྐོར་ལས་མི་སེར་ཚུ་ལུ་བརྡ་སླབ་ཅི་ཟེར་ཨིན་མས། ག་དེམ་ཅིག་སྦེ་གཟའ་སྤེནམ་ལུ་མི་མང་གི་ཞབས་ཏོག་དགོ་པའི་གློ་བུར་གྱི་ལཱ་རེ་ཐོན་པ་ཅིན་འགོ་དཔོན་ཆ་ཁྱབ་ཀྱིས་བྱོན་འོང་ཟེར་བཤད་ཅི། ཤེལ་ལྕམ་ཐང་ཁྲོམ་གྱི་ངོ་ཚབ་ཀྱིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་དེ་གིས་ས་གོ་མཛེས་ཆ་དང་ལྡནམ་སྦེ་བཟོ་ཚུགསཔ་མ་ཚད་འགོ་དཔོན་ཚུ་དང་མི་སྡེ་གི་བར་ན་ལུ་འབྲེལ་བ་ཡང་བཞག་ཚུགས་པས་ཟེར་བཤད་ཅི། ད་མི་ག་ཏེ་ལས་ད་ནཱ་སྐོར་ར་རྐྱབ་སྟེ་གི་ནཱ་ལྷོད་མི་འདུག་ལགས། ཏེ་ཁོང་འདི་ཚུ་གི་ནཱ་ལས་ཕིཌ་བེཀ་འདི་ཚུ་འཇའ་ཆི་ཆི་ལེགས་ཤོམ། དེ་ལས་ང་བཅས་ཀྱི་ས་གོ་འདི་ནང་ར་ལེགས་ཤོམ་སྦེ་ཡོད་པ་ཅིན་འཇའ་ཆི་ཆི་སྦེ་ཡོད་པ་ཅིན་ཏེ་ད་ཐག་རིང་ས་གི་ཡོད་མི་གི་མི་འདི་ཚུ་ཡང་ཏེ་ནཱ་ཁོང་ར་ནཱ་ཝི་ཟིཊ་འབད་འོང་ཚུགས་པས་ཟེར་ཞུ་ནི་ཨིན་ལགས། དེ་སྦེ་བདུན་ཕྲག་རེ་ནང་ཉིནམ་གཅིག་གི་རིང་འགོ་དཔོན་ཚུ་དང་འཐུས་མི་ཚུ་གིས་དེ་བཟུམ་གྱི་ལཱ་འབད་མི་དེ་ཡང་ས་གོ་མཛེས་ཆ་དང་ལྡནམ་སྦེ་བཟོ་ནི་གིས་མ་དོ་བར་མི་སྡེའི་མཉམ་འབྲེལ་ཡར་དྲག་གཏང་ནི་གི་དོན་ལུ་ཡང་ཨིན་མས། ལས་རིམ་གྱི་དམིགས་དོན་འདི་ཡང་གསར་སྤང་གི་མི་སེར་ཚུ་གི་དོན་ལུ་སྔོ་ལྗང་དང་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཟོ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འཛམ་གླིང་ནང་ལུ་ར་ཏེ་ས་སྣུམ་གྱི་གོང་ཚད་འདི་ཡར་སེང་སོང་སྟེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་གི་ནང་ལུ་ཏེ་ས་སྣུམ་གྱི་གོང་ཚད་ཡར་སེང་འདི་མར་ཁུ་ལངམ་སྦེ་བཀྲམ་དོ་མེད་ནི་འདི་གིས་ཨིན་མས་ཟེར་བཀོད་ནུག། དེ་དང་གཅིག་ཁར་ལུ་ཏེ་ཧེ་མའི་གི་བདུན་ཕྲག་ནང་བྲེནཊ་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་72སྦེ་ཡོད་མི་འདི་ཏེ་ཡུ་ཨེསི་ཌོ་ལར་94ལུ་ཡར་སེང་སོང་ཡོདཔ་ཨིན་པས། ཤུལ་མའི་ཟླཝ་གཉིས་ཀྱི་ནང་འཁོད་ལུ་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་100ལྷགཔ་ལུ་ཡར་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་འཛམ་གླིང་ནང་ལུ་ས་སྣུམ་བཀྲམ་མི་སའུ་ཌི་ཨ་རེ་བི་ཡ་དང་ར་ཤི་ཡ་རྒྱལ་ཁབ་སྦོམ་ཤོས་གཉིས་ཀྱིས་ས་སྣུམ་ཚུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་ཡོད་ནི་དེ་གིས་ཨིན་མས། ཏེ་རྒྱལ་སྤྱིའི་ནུས་ཤུགས་ལས་སྡེ་དང་འཁྲིལ་བ་ཅིན་མར་ཁུ་བཀྲམ་མི་རྒྱལ་ཁབ་སྦོམ་གཉིས་ཀྱིས་མར་ཁུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་མི་དེ་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་གཞན་མི་རྒྱལ་ཁབ་ཚུ་ནང་ལུ་མར་ཁུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གཉིས་པའི་ནང་ལུ་ར་ཤི་ཡ་དང་ཡུཀ་རེན་རྒྱལ་ཁབ་གཉིས་ཀྱི་བར་ན་དམག་རྐྱབ་ནི་འགོ་བཙུགས་པའི་ཤུལ་ས་སྣུམ་གྱི་གོང་འདི་ཡར་འཛེགས་ཡོདཔ་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་120ལས་ལྷག་སྟེ་ཡར་སེང་སོང་ནུག། ཨིན་རུང་དུས་ཅི་སྤྱི་ཟླ་ལྔ་པའི་ནང་ས་སྣུམ་གྱི་གོང་འདི་བེ་རེལ་རེ་ལུ་ཡུ་ཨེསི་ཌོ་ལར་70ལུ་མར་ཕབ་སོང་སྟེ་ཡོད་རུང་ད་རུང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་འཛམ་གླིང་ནང་མར་ཁུ་གི་གོང་ཡར་སེང་འགྱོ་མི་དེ་གིས་གཞན་མི་ཅ་རྣམས་ཀྱི་གོང་ཚད་ཀྱི་ཐད་ཁར་ཡང་ཡར་སེང་འགྱོ་ནི་ཨིནམ་སྦེ་ཉེན་བརྡ་འབད་ནུག། དེ་བཟུམ་སྦེ་འབྲུག་ལུ་སྤྱི་ཟླ་འདི་གི་སྤྱི་ཚེས་16ལས་ས་སྣུམ་གྱི་གོང་ཚད་འདི་ཡར་སེང་སོང་སྟེ་ཡོདཔ་ཨིནམ་ད་ད་ལས་ཕར་ཐིམ་ཕུག་ལུང་བསྟན་ཟམ་པ་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་77ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་84ལྷགཔ་ཅིག་གནས་དོ་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་དང་ཕྱདཔ་ད་པེ་ཊོལ་ལི་ཊར་རེ་ལུ་དངུལ་ཀྲམ་1མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་2ཀྱིས་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ལོ་ལྟར་ཐིམ་ཕུག་གི་ལྷ་མོའི་སྒྲོམ་གཞི་འདི་ཏེ་ད་རེས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་སྐྱེས་གཅིག་གིས་སྐྱེས་ལོ་49ལང་མི་ཕོ་སྐྱེས་གཅིག་གུ་གྱི་རྐྱབ་སྟེ་བསད་དཔ་ལས་ཁྲིམས་སྲུང་འགལ་བའི་དོ་དམ་ནང་ལྷོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཤར་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་བརྒྱད་པའི་ཚེས་7གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི། ཁྱིམ་ལཱ་ས་བརྐོ་རྡོ་སློག་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། གཞན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུར་ས་བཅག་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ ལོ་ལྟར་གནང་སྲོལ་ཡོད་པའི་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཚེས་བཅུ་འདི་རང་ཟླ་བརྒྱད་པའི་ནང་གནང་སྲོལ་ཡོདཔ་བཞིན་དུ་དུས་ཅི་ཡང་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཞལ་གྲངས་70ཙམ་གྱིས་ཚེས་5ལུ་བུམ་བཀྲ་ཤིས་དང་ཚེས་6ལས་འགོ་བཟུང་ཀུན་ར་ནང་ཚེས་བཅུ་ཉིནམ་གསུམ་དང་ཚེས་9ཚེས་10ཐམ་སྤྱི་ཟླ་དགུ་པའི་སྤྱི་ཚེས་24གི་ཉིནམ་ལུ་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་མི་མང་ལུ་རྟེན་དབང་གནང་ནི་ཨིནམ་ལས་དབང་ཞུ་ནི་གི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་རྡོ་གཅལ་ནང་འཛོམས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིད་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་ཨམ་ཁོ་རེ། ཨོ་ན་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅིག་ཅིག་ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅིག་ཅིག། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. གཞོན་པའི་ལང་ཚོ་འདི་ཤོག་གུ་དཀརཔོ་བཟུམ་ཅིག་ཨིན། དེ་ནང་ལེགས་ཅིག་འབྲི་བ་ཅིན་ཕྱག་འཚལ་ས་གི་རྟེན་ལྷ་དང་བླ་མའི་གི་སྐུ་པར་ཚུ་དེ་ནང་འབྲི་བཏུབ། དེ་འབདཝ་ད་སེམས་ཀྱི་བཟོ་ཅིག་ནོར་ཏེ་འབད་བ་ཅིན་འཛམ་གླིང་འདི་ར་གཏོར་དགོ་རུང་གཏོར་ཚུགས་པའི་ངན་སྔགས་ཀྱི་རི་མོ་ཚུ་དེ་ནང་འབྲི་བཏུབ། ལེགསཔ་དང་བཙོག་པའི་རི་མོ་འདི་འབྲི་ནི་འཛོལ་སོང་པ་ཅིན་འདི་གིས་མི་ཚེ་འདི་འཕྲོ་བརླག་བཏང་། འདི་གིས་མི་ཚེ་འདི་མཐའ་སྡུག་སུ་སུ་ཅིག་སོང་། སླབ་དགོཔ་ལེ་ཤ་ཡོད། དེ་འབདཝ་ད་དུས་ཚོད་དང་བསྟུན་གོ་ལེ་གོ་ལེ་སྦེ་སླབ་འོང་། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་དང་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་དྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་སྟོན་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། དྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པ་ཨིན་ན་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་དྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་ཆོག་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོག་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་དྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་དྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་སི་ཊི་བི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ཨི་ཨེམ་ཌི་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827 དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་མ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བོ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བོ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གིས་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིས་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རེས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་སྤྲོ་རྐྱབ་སྟེ་གིས་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རེས་འབད་བ་ཅིན་ད་རེས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་ཅི་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་མ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་དེ་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་བོ་ཀ་ཌོ་ཟེར་སླབ་ད་ཏི་རུ་ག་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བོ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། ཏེ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་དེ་གིས་ཨེམ་ཅིག་ནཱ་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་ཇ་སྦོམ་རེ་སྦེ་འབད་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག་པ། བ་འཇོ་གུ་ལི་གཅིག་བ་འཇོ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལས་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏང་མི་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་ གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ་ལོ། དེ་འབདཝ་ད་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨམ་ཅིག་དེ་ཅིག་ཁར་འདི་རུང་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་འདི་རུང་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་བའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རུང་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རུང་ཐོན་འདུག་པ། ཏེ་ལོ་རུང་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། དེ་རུང་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལས་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལས་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕངམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་ཏེ་ཐུ་འགྱུར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕངམ་བཙུགསཔ་ད་ལུ་ལྕངམ་སོན་བཙུགས་ཏེ་ལྕངམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕངམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་ལྕངམ་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏང་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདྲི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་ཝེ་རའི་ཊི་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱིས་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་ནི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་རྡོག་མ་བཏང་མ་ཚུགས་པའི་གི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ཞིང་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་འདི་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གི་ས་སྟོང་བཞག་དགོ། འདི་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གི་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕངམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགསམ་སྨོ་ཟེར་ཞུ་བ་ཅིན་སྡོང་བཀོ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། སྡོང་བཀོ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1་ཕར་དང་ཚུར་ཏེ་མར་སྡོང་རིངམ་ཡང་མི་ཊར་1། ཨ་ནི་མི་ཊར་1་བཙུགས་དགོ་མི་འདི་སྡོང་བཀོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མི་ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕངམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕངམ་བཙུགསཔ་ད་མར་ཨ་ནི་རྩ་འདི་ཚུ་སྡོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འབྱུང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེབས་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་ཡང་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པས་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་6་6་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་སྒང་ལས་ནཱ་འོང་མི་སྒང་ལས་གནམ་མེད་ས་མེད་ཅིག་རིངམོ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་ཌོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པྲུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམོ་མི་འགྱོ། ལ་ལུ་གི་རིངམོ་འགྱོ་མས་པ། ཨིན་རུང་འབད་རུང་ཏེ་རིངམོ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པྲུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམོ་འགྱོ་མི་བཅུག་ནི། ག་དེ་རིངམོ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པྲུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་གདོང་དཔོན་སྦེ་ཕྱག་ཞུ་དོ་ཞུ་ནི་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཞུ་ནི་ལགས། ད་ང་བཅས་ར་ངོ་མ་འདི་ར་ཏེ་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབདཝ་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས་ཅིག། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མར་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་དོ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་222ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མར་ཅིག་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཡང་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ང་བཅས་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ། ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག། ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་སུ་ཨིན་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཡོདཔ་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོགས་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ད་ཅི་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་60 70ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་བཏབ་པ་ཅིན་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གིས་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་ཏེ་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏངམ་མས་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ཏེ་ཨ་ནི་ལེགས་ཤོམ་སྦེ་སྤུ་དགོ་པ་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་སྨོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུ་ད་བ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པ་ལགས། ཨ་ནི་འབད་ནི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བ་ལགས། ཨ་ནི་འབད་ནི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུ། ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ཏེ་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུ་འབད་བ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་འགྱུར་བཅོས་འབད་ནི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབད་དོ་ལགས། ཨ་ནི་འབད་ནི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུགཔ་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པ་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་བཀོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་ད་ཨ་ནི་ལགས། གརེཕ་ཊིང་ནའིཕ་ཟེར་འོང་པ་ལགས། ད་ཨ་ནི་ང་བཅས་བླེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོཔ་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སབ་སི་ཊི་ཊིའུཊ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་ཁྲི་ཁྲི་གི་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོགས་གཅིག་ལོགས་གཅིག་བཏོག་མི་བཏུབ་ལགས། ལོགས་གཅིག་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་གཅིག་བཏོག་ཞིནམ་ལས་སྨོ་ལགས། དེ་ལུ་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུང་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་ནི་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ཏེ་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་འགོ་ཐོག་ལས་བཙུགས་དུམ་ཅིག་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མར་གྱི་འདི་ལགས་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུགས་བཟུམ་མེན་ན་ལགས། ཆུ་ཤུགས་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ཏེ་ཨ་ནི་གུ་ཆུ་ཤུགས་འདི་བསྡམ་འདྲཝ་འབད་བ་ཅིན་ཏེ་དུས་ཚོད་ནང་ལུ་ང་བཅས་ཆུ་ཤུགས་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གྱི་འདི་སྦོམ་འགྱོ་མར་གྱི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པས་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པས་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུགས་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིབ་གརཱཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོ། འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུགས་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ཡོད་རུང་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ལགས། ཆུ་ཤུགས་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་ཁ་ཕྱེ་བ་ལགས། ད་ཨ་ནཱ་ལས་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུགས་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གི་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུགས་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུགས་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འབདཝ་ལགས། མ་པ་བཏུབ་ནི་འདི་ཨ་ནི་ཆུ་ཤུགས་ཀྱིས་བཏུབ་ལགས། གཞོན་པའི་ལང་ཚོ་འདི་ཤོག་གུ་དཀརཔོ་བཟུམ་ཅིག་ཨིན། དེ་ནང་ལེགསཔ་ཅིག་འབྲི་བ་ཅིན་ཕྱག་འཚལ་ས་གི་རྟེན་ལྷ་དང་བླ་མའི་གི་སྐུ་པར་ཚུ་དེ་ནང་འབྲི་བཏུབ། དེ་འབདཝ་ད་སེམས་ཀྱིས་བཟོ་ཅི་མནོ་འབྲི་ད་པ་ཅིན་མེན། འཛམ་གླིང་འདི་ར་གཏོར་དགོ་རུང་གཏོར་ཚུགས་པའི་སྙན་ངག་གི་རི་མོ་ཚུ་དེ་ནང་འབྲི་བཏུབ། ལེགསཔ་དང་བཟོ་བའི་རི་མོ་འདི་འབྲི་ནི་འཛོལ་སོང་པ་ཅིན་མེན། འདི་གིས་མི་ཚེ་འདི་འཕྲོ་བརླག་བཏང་། འདི་གིས་མི་ཚེ་འདི་ཐ་དུ་སི་སི་ཅིག་སོང་། སླབ་དགོཔ་ལེ་ཤ་ཡོད། དེ་འབདཝ་ད་དུས་ཚོད་དང་བསྟུན་གོ་ལེ་གོ་ལེ་སྦེ་ལང་། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་དང་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་ མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་དེ་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་དེ་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་དེ་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMD་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་དང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་white water rafting་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,085་སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་ལོ་ལྔ་འཆར་གཞི་13པའི་གི་ནང་ལུ་གདོང་འདི་རྫོང་ལོག་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་100གྲོས་འཆར་བཀོད་དེ་འདུག། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་རྒས་ཅིག་གིས་སྐྱེས་ལོ་49ལང་མི་ཕོ་རྒས་ཅིག་གུ་གྱི་རྐྱབ་སྟེ་བསད་དཔ་ལས་ཏེ་ཁྲིམས་སྲུང་འགག་པའི་གི་དོ་དམ་ནང་ཡོདཔ་ཨིན་པས། འཛམ་གླིང་ནང་ར་ཏེ་ས་སྣུམ་གྱི་གོང་ཚད་དེ་ཡར་སེང་སོང་སྟེ་འདུག། ད་གནས་ཚུལ་ཁ་གསལ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་ལོ་ལྔ་འཆར་གཞི་13པའི་ནང་ལུ་གདོང་འདི་རྫོང་ལོག་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་100གྲོས་འཆར་བཀོད་དེ་འདུག། ཏེ་རྫོང་དེ་སྤྱི་ལོ་2018ལས་ཚུར་ས་ཡོམ་ཚུ་ལས་བརྟེན་ཏེ་སྦེ་གྱང་གུ་ལས་ཕར་སེ་གུ་ལེ་ཤ་ཐོན་པའི་གི་ཤུལ་ལུ་ཏེ་ད་རེས་བཤུབས་ཏེ་ཡོདཔ་ཨིན་པས། ཏེ་རྫོང་ཉམས་ཆག་ཤོར་ཏེ་ཡོདཔ་ལས་དེ་ནང་ལུ་བཞུགས་མི་རབ་སྡེའི་དགེ་སློང་ཚུ་ཡང་ཉེན་ཁ་ཡོདཔ་ཨིན་མས། ཐོག་གསུམ་སྦེ་བཞེངས་མི་རྫོང་བཤུབ་ནིའི་ལཱ་ཚུ་ཡང་ཟླཝ་དག་པ་ཅིག་གི་ཧེ་མ་འབད་ཚར་ཏེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་རྫོང་ལོག་སྟེ་བཞེངས་ནིའི་དོན་ལས་ཁྱད་རིག་གི་རྒྱབ་སྐྱོར་ཚུ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ལས་ལེན་ཡོདཔ་ཨིན་མས། སྲོལ་འཛིན་ལྷན་ཁག་ལྟེ་བ་ནང་ལས་ར་དེ་ལས་ད་གཙོ་འཛིན་ཏེ་བྱོན་གནང་ཡི་ལགས། ནཱ་ལུ་ཏེ་ཁོང་ཏེ་བཟོ་རིག་པ་ཡང་དེ་ལས་ཏེ་གསུམ་དེ་ཅིག་བྱོན་སྦེ་ནཱ་གཟིགས་ཞིབ་གནང་མི་ག་ལས་ད་ནི་ས་གནས་འདི་གིས་ར་མི་བཏུབ་པས། ས་འདི་འདི་ར་འབབ་རྐྱབ་ནུག་ཟེར། ད་ནི་འབད་ནི་གི་ནི་འདི་གིས་ཏེ་ད་མ་པ་རྩ་བ་ནས་ར་བཞེངས་དགོ་པས། ཏེ་བཞེངསམ་ད་ཡང་དེ་འཕྲིན་ལས་འདི་ད་བཞེངས་ནི་མེན་མས་འབད་ཞིན་ན་ད་ས་འདི་བཤུབས་ཞིན་ན་ད་ལོ་གཅིག་དེ་ཅིག་བཞག་དགོ་པས་ཟེར། སའི་བརྟག་དཔྱད་ཅིག་འབད་ས་གཏན་འཁེལ་ག་དེ་སྦེ་ག་ཨ་ནི་སྦེ་མཛད་ནི་སྦེ་ཏེ་ད་རེས་ནི་བཤུབ་ནི་འདི་ད་ནི་ཏེ་བཤུབ་ཚར་ཡི་ཟེར་ཞུ་ནི་ལགས། ད་རེས་རབ་སྡེའི་སློབ་དཔོན་དང་དགེ་སློང་ཚུ་ཉིན་ལྟར་གྱི་ཆོས་ཕྱོགས་ལས་རིམ་ཚུ་གནང་སྟེ་མཆོད་རྟེན་སྐོར་ར་ལུ་བཞུགསཔ་ཨིན་མས། གཡང་རྩེ་རབ་སྡེ་ནང་སློབ་དཔོན་དང་དགེ་སློང་ཞལ་གྲངས་150ལྷགཔ་ཅིག་ཡོདཔ་ཨིན་མས། བསྟན་གྱི་སྐུ་རིམ་ལ་སོགས་པ་འདི་ཏེ་ད་ཆུ་ཚོད་3ལས་བཙུགས་དགོཔ་བཞི་ལྔ་ལས་བཙུགས་དགོཔ་ཉུང་མཐའ་འདི་ཏེ་ད་ཆུ་ཚོད་5ལས་བཙུགས་དགོཔ་ད་ཏེ་ཡར་མར་ཨ་ནི་སྦེ་འོངམ་ད་འདི་གནམ་མེད་ས་མེད་ཏེ་དཀའ་ངལ་འདི་བྱུང་དང་འབྱུང་བཞིན་དུ་ཡོད་ཞུ་ནི། དེ་ལས་ཏེ་ནཱ་ལུ་ལྟ་རྟོག་འབད་དགོཔ་དེ་ལས་འཛིན་སྐྱོང་གི་ལཱ་འབད་དགོཔ་འབདཝ་ད་ཏེ་གནམ་མེད་ས་མེད་སྟབས་མ་བདེཝ་འདུག། ཨིན་རུང་ཏེ་འདི་ད་མགྱོགས་པ་ར་དེ་ལས་ཏེ་སྐྱབས་གནང་ནི་གི་རེ་བ་བསྐྱེད་དེ་སྦེ་ཏེ་དཀའ་ངལ་ཚུ་འདི་ད་ལྟོ་གཏན་འཇགས་ཀྱི་དཀའ་ངལ་མེན་མས། ཏེ་འཕྲལ་གྱི་དཀའ་ངལ་ཅིག་སྦེ་བརྩིས་སྦེ། རྫོང་ཁག་བདག་སྐྱོང་གིས་བཀོད་མི་ནང་རྫོང་ལོག་སྟེ་བཞེངས་ནིའི་ལཱ་ཚུ་ཡང་ལོ་ལྔ་འཆར་གཞི་13པའི་ལོ་དང་པ་ནང་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཧེ་མ་ལས་ར་འདི་ནང་ལུ་སླར་བཞེངས་འབད་ནི་གི་འཆར་གཞི་འདི་ཨིན་རུང་ཡང་ཏེ་ད་ནད་ཡམས་ཀོ་བིཌ་19ཐོན་ཞིནམ་ལས་ཏེ་དེ་སྦེ་འགྲུབ་མ་ཚུགས་པས་ལགས། ད་ང་བཅས་ནཱ་རྫོང་ཁག་བདག་སྐྱོང་འབད་བ་ཅིན་འདི་དེ་སྦེ་འབད་ནི་གི་ཁྱད་རིག་པ་མིན་འདུག་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ད་རྫོང་ཁག་དང་སྲོལ་འཛིན་ལས་ཁུངས་ལུ་དེ་སྦེ་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་འཆར་གཞི་13པའི་ནང་ལུ་གཙོ་རིམ་དང་པའི་ནང་ལུ་ད་སླར་བཞེངས་འབད་ཚུགས་པའི་གི་རེ་བ་དང་རེ་ཞིག་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ད་རེས་རྫོང་གི་ནང་རྟེན་ཚུ་ས་གནས་དེ་ཁར་ར་ལྷ་ཁང་སོ་སོ་ཅིག་ནང་བཞུགས་ཏེ་ཡོདཔ་ཨིན་མས། གདོང་འདི་རྫོང་འདི་ཡང་དུས་རབས་བརྒྱད་པའི་ནང་ལྷ་སྲས་གཙང་མའི་ཚའོ་གོང་དཀར་རྒྱལཔོ་གིས་བཞེངས་ཡོདཔ་ཨིནམ་ད་ཤུལ་ལས་དུས་རབས་15པའི་ནང་གཏེར་སྟོན་པདྨ་གླིང་པ་གིས་ལོག་སྟེ་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལོ་ལྟར་ཐིམ་ཕུག་གི་ལྷ་མོའི་སྒྲོམ་ཆེན་འདི་ཏེ་ད་རེས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་མི་མང་ལུ་མཇལ་ཁ་གནང་ཡོདཔ་ཨིན། ཏེ་སྒྲོམ་ཆེན་འདི་གི་དོན་ལུ་གསུང་ཆོས་ཚུ་ཡང་ཏེ་འདས་པའི་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། གཞུང་གྲྭ་ཚང་དང་འཁྲིལ་བ་ཅིན་ཏེ་ལྷ་མོའི་སྒྲུབ་ཆེན་འདི་རྒྱལ་ཁབ་ནང་རྩ་ཆེ་ཤོས་ཅིག་ཨིནམ་ད་དེ་ཏེ་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་གུས་བཏུད་ཞུ་ནི་གི་དོན་ལུ་གནངམ་ཨིན་ཟེར་བཤད་ཅི། ཏེ་དེ་འབདཝ་ལས་སྒྲོམ་ཆེན་གྱི་སྐབས་ལུ་བྱིན་རླབས་ཅན་གྱི་ཏེ་ལྷམོ་བཙོ་མི་གི་སྐུ་འཆམ་དེ་མི་མང་ལུ་མཇལ་ཁ་གནང་དོ་ཟེར་ཨིན་མས། ཏེ་ཐིམ་ཕུག་གི་ལྷ་མོའི་སྒྲོམ་ཆེན་དེ་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1705དང་1709གི་བར་ན་ལུ་གཞི་བཙུགས་གནང་ཡོདཔ་ཨིན་མས། ཏེ་སྐུ་འཆམ་ཚུ་ཡང་རྗེ་ཀུན་དགའ་རྒྱལ་མཚན་སྐུ་མཚམས་ཀྱི་ནང་ལུ་བཞུགས་པའི་རིང་དཔལ་ལྡན་ལྷ་མོ་སྐུ་ངོ་བོ་སྦེ་བྱོན་ཏེ་སྦེ་གནང་ཡོདཔ་ཨིན་པས། ཏེ་སྒྲོམ་ཆེན་དེ་གི་ཤུལ་ལས་ར་ཏེ་གཟའ་ཟླཝ་ལས་ཉིནམ་གསུམ་གྱི་ཏེ་ལོ་ལྟར་ཐིམ་ཕུག་གི་ཚེས་10དེ་མི་མང་ལུ་མཇལ་ཁ་གནང་ནི་ཨིན་མས། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་རྒས་ཅིག་གིས་སྐྱེས་ལོ་49ལང་མི་ཕོ་རྒས་ཅིག་གུ་ལུ་གྱི་རྐྱབ་སྟེ་ཡོདཔ་ལས་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་པས། རྐྱེན་ངན་དེ་ད་ས་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་སྒོམ་དར་རྒེད་འོག་དན་ཆི་སྤྱི་འོག་ནང་ཉམས་རྒུདཔ་དེ་གི་ཁྱིམ་ནང་ལུ་བྱུང་ནུག། ཏེ་གྱི་ཕོག་ཡོད་མི་གི་ཕོ་རྒས་དེ་ས་གནས་དེ་ཁར་ར་གྱོངས་སོཔ་ཨིན་པས། སྙན་ཞུ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྐྱེས་ལོ་58ལང་མི་ཕོ་རྒས་དེ་གཟུགས་མ་བདེ་བར་ཏེ་ཚེ་འདས་དེ་འབད་སར་རིམ་གྲོ་ཅིག་འབད་ན་ཟེར་སླབ་པར་སོང་ཡོདཔ་ད་ཏེ་དེ་ཁར་ཁོང་གཉིས་ གྱི་བར་ན་ལུ་མ་འགྲིགཔ་ཐོན་ནུག་ཟེར་ཨིན་པས། ཏེ་དེ་ཁར་ཚེ་འདས་དེ་གིས་རིམ་གྲོ་འབད་མི་བྱིན་ཟེར་སླབ་པའི་གི་ཤུལ་ལུ་ཁ་ཤ་རྐྱབ་པའི་བར་ན་སྐྱེས་ལོ་58ལང་མི་ཕོ་སྐྱེས་དེ་གིས་ཏེ་གྱིབ་འབད་དེ་སྦེ་ཚེ་འདས་དེ་གུ་རྐྱབ་ཡོདཔ་ཨིན་པས། གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་འདུག། པདྨ་དགའ་ཚལ་ཡུལ་རོང་རྒེད་འོག་ཏེ་ཁ་མ་སྤྱི་འོག་གི་མི་སེར་ཚུ་ལོ་ལེ་ཤ་ཅིག་གི་རིང་ཨ་ལན་ཅི་གི་ལཱ་འབད་དེ་ཚོང་འབྲེལ་ལེགས་ཤོམ་སྦེ་འཐབ་སྟེ་སྡོད་ནུག། ཨིན་རུང་ཏེ་དུས་ཅི་ཨ་ལན་ཅི་གི་ཐོན་ཤུགས་མར་བབས་ཏེ་ཡོདཔ་ལས་ཏེ་སྤྱི་འོག་དེ་ནང་གི་མི་ཚུ་དབུགས་སྐམ་སྟེ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་དེ་སྦེ་ཐོན་ཤུགས་མར་བབས་མི་དེ་གནམ་གཤིས་གནས་སྟངས་འགྱུར་འགྱོ་མི་དེ་གིས་ཨིན་པའི་དོགས་པ་ཡོད་ཟེར་ཨིན་མས། ཁང་མ་སྤྱི་འོག་ནང་གི་ས་ཆ་ཚུ་ཚ་དྲོད་རན་པའི་ས་གནས་ནང་འབདཝ་ལས་སྤྱིར་བཏང་གི་ཨ་ལན་ཅི་གི་ཐོན་ཤུགས་དེ་ལེགས་ཤོམ་ཐོན་དོ་ཡོདཔ་ལས་མི་སེར་ཚུ་གི་དངུལ་ཐོག་གཙོ་བོ་ཅིག་ཨིན་མས། ཨིན་རུང་དུས་ཅི་ཨ་ལན་ཅི་གི་ཐོན་ཤུགས་དེ་མར་བབས་སོང་ཡོདཔ་ལས་མི་ཚུ་འོང་འབབ་ག་དེ་སྦེ་བཟོ་ཚུགས་ག་མནོ་ཚ་གྱང་ལངས་ཏེ་འདུག། ཨ་རྟག་འབད་བ་ཅིན་ཨ་ལན་ཅི་ལུ་བརྟེན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོད་རུང་དུས་ཅི་ཨ་ལན་ཅི་དེ་གིས་འོང་འབབ་སྦོམ་སྦེ་བཟོ་མི་ཚུགས་ནི་ཨིན་པས། ཐོན་ཤུགས་མར་བབས་འགྱོ་མི་དེ་ཡང་ཨ་ལན་ཅི་མེ་ཏོག་ཤར་བའི་དུས་ཚོད་ཁར་ཆརཔ་རྐྱབ་མ་བཏུབ་ནི་དེ་གིས་ཨིནམ་བཟུམ་ཅིག་འདུག། ཨ་ལན་ཅི་མེ་ཏོག་ཤར་བའི་དུས་ཚོད་ཁར་ཉིམ་ཤར་མི་དེ་གིས་ང་བཅས་ཀྱི་ཨ་ལན་ཅི་དེ་ཧེ་མ་བཟུམ་སྦེ་བསྡུ་མི་ཚུགས་ནི་མས། ང་བཅས་ཀྱིས་ལཱ་རྩ་འགེངས་ཏེ་འབད་དོ་ཡོད་རུང་ཐོན་ཤུགས་མེད་པའི་སྒང་ལས་དབུགས་སྐམ་མས། མེ་ཏོག་ཤར་བའི་དུས་ཚོད་ཁར་ཆརཔ་རྐྱབ་མ་བཏུབ་ལས་ན་ཧིང་དང་ཕྱདཔ་ད་དུས་ཅི་ཐོན་ཤུགས་ཕྱེད་ཀ་དེ་ཅིག་ཡང་མི་ཐོབ་ནི་མས། ཏེ་ང་བཅས་ཀྱི་འོང་འབབ་ཀྱི་དོན་ལུ་ཨ་ལན་ཅི་དང་གེ་ཛ་ལུ་བརྟེན་དོ་ཡོད་རུང་ཐོན་ཤུགས་མེད་པའི་སྒང་ལས་འོང་འབབ་ལུ་ཐོ་ཕོག་མས། ཨ་ནི་བཟུམ་བོ་ར་10རེ་དེ་ལས་ལ་ལུ་གིས་ཏེ་ཁལ་གཅིག་རེ་ཐོན་ནི་ལགས། ཏེ་དུས་ཅི་འབད་བ་ཅིན་ཏེ་ང་གིས་ཏེ་གསུམ་ལས་བརྒལ་མ་ཐོན་ལགས། ཏེ་གཞན་མི་གིས་འབད་རུང་ཏེ་ནི་བཞི་ལྔ་ལྔ་རེ་ཐོན་མས་ལགས། ཏེ་དུས་ཅི་ཨ་ལན་ཅི་གི་ཐོན་ཤུགས་མེད་དེ་འབད་རུང་ཤིང་ལེགས་ཤོམ་སྦེ་ར་ཡོདཔ་ལས་མི་ཚུ་གིས་སང་ཕོད་ལས་ཐོན་ཤུགས་ལེགས་ཤོམ་འོང་བའི་རེ་བ་བསྐྱེད་དོ་ཟེར་ཨིན་མས། ཨ་ལན་ཅི་འདི་རྒྱལ་ཁབ་ནང་འཁོད་དང་ཕྱི་ཁར་ཡང་མཁོ་འདོད་བསྐྱེད་མི་ལེ་ཤ་ཡོདཔ་ལས་ཐོན་ཤུགས་མེད་དེ་འབད་རུང་གོང་སྦོམ་སྦེ་ཐོབ་ཚུགས་འོང་ཟེར་བཤད་ཅི། ན་ཧིང་གོང་ལེགས་ཤོམ་མེད་དེ་འབད་རུང་ཐོན་ཤུགས་ཡོད་ནི་དེ་གིས་འོང་འབབ་ཀྲིག་ཀྲི་ཅིག་བཟོ་ཚུགས་ཅི། ཏེ་དུས་ཅི་ཐོན་ཤུགས་མེད་རུང་གོང་ཡར་སེང་སྟེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ཐོན་ཤུགས་ལེགས་ཤོམ་མེད་རུང་གོང་ལེགས་ཤོམ་སྦེ་ཐོབ་ཚུགས་པ་ཅིན་སེམས་དགའ་ནི། བཟུམ་སྦེ་ཐོན་ཤུགས་འདི་སང་ཕོད་ལས་ལེགས་ཤོམ་ཐོབ་ཚུགས་པའི་རེ་བ་བསྐྱེད་དོ། ཁང་མ་སྤྱི་འོག་གི་ཁྱིམ་གུང་པ་60དེ་ཅིག་གིས་ཨ་ལན་ཅི་འདི་ས་ཆ་ཨེ་ཀར་30ལྷགཔ་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཏེ་ན་ཧིང་མི་སེར་ཚུ་གིས་དངུལ་ཀྲམ་འབུམ་25དེ་ཅིག་གནས་པའི་ཨ་ལན་ཅི་བསྡུ་སྟེ་ཚོང་འབྲེལ་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལོ་ལྔ་གི་ཧེ་མ་ལུ་ཏེ་གཞལམ་སྒང་བུ་ལི་ལུ་ཉམས་འགྱོ་ནི་གུ་ཐུག་ཡོད་མི་སོན་དང་ཐོག་ཚུ་ཉམས་སྲུང་འབད་བཞག་ནི་གི་དོན་ལུ་ཏེ་སོན་རིགས་མཛོད་ཁང་ཅིག་སྒོ་ཕྱེ་ཡོད་མི་འདི་ད་རིས་སྒོ་བསྡམས་ཏེ་འདུག། ཏེ་མཛོད་ཁང་བདག་འཛིན་འཐབ་མི་གིས་ཏེ་མི་སྡེ་སོ་ནམ་པའི་སྡེ་ཚན་འདི་ནང་ལས་འཐུས་མི་ལེ་ཤ་ཅིག་ར་ཐོན་ཡར་སོངམ་ལས་མཛོད་ཁང་འདི་ཏེ་འཛིན་སྐྱོང་འཐབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། སྤྱི་ལོ་2018ལུ་འཐུས་མི་28འབད་མི་བུ་ལི་སོ་ནམ་ཉམས་སྲུང་སྡེ་ཚན་ཟེར་མི་སྡེ་ཚན་ཅིག་འགོ་བཙུགས་ནུག། ཏེ་ད་རེས་སྡེ་ཚན་འདི་ནང་ལུ་འཐུས་མི་བཞི་ལས་བརྒལ་མེདཔ་ཨིན་མས། ལོ་གསུམ་ཅིག་ལས་འདི་ང་བཅས་སོན་ལྟེམ་ལྟེམ་སུ་བཞག་ཡི་ལགས། འདི་སྒང་འདི་ང་བཅས་ཉོ་མི་ཕུད་རྡོག་ཅིག་ཡང་མ་འོང་ཟེར་ཞུ་དོ་ལགས། དེ་ལས་ལོ་ལྔ་གི་རྒྱབ་ཁ་ལས་འདི་མི་22ཟེར་མི་འདི་ཐོན་འགྱོ་ཡི་ལགས། ཐོན་འགྱོ་ཞིནམ་ལས་འདི་མི་དྲུག་ཙམ་ཅིག་ལུས་སོ་ཡི་ཟེར་ཞུ་དོ་ལགས། དེ་ལས་མི་དྲུག་གིས་ལག་ལེན་འཐབ་སྟེ་ལགས། དེ་ལས་མར་ལཱ་གཞན་མི་ག་ཅི་འབད་མ་ཚུགས་རུང་ད་སི་ཀུལ་ནང་ང་བཅས་སབ་ཇི་འདི་ཚུ་དོ་རིན་ཆེན་མེད་པར་བཙུགས་ཏེ་ཟེར་ཞུ་དོ་ལགས། དེ་ལས་མི་གཉིས་འདི་ཐོན་འགྱོ་ཡི་ལགས། དེ་ལས་ང་བཅས་མི་ད་ལྟོ་ང་བཅས་ཨམ་སྲུ་ལུ་ཚུ་བཞི་འབད་མི་ཅིག་ལུས་ཡི་ཟེར་ཞུ་དོ་ལགས། ད་རིས་ང་བཅས་ལུ་ཐོན་སྐྱེད་ཚུ་ཉོ་ནི་ཏི་རུ་ལངམ་སྦེ་མེད། ང་བཅས་ཆ་ཁྱབ་ཀྱིས་ཚོང་ལཱ་གཞན་མི་ཚུ་འབད་དེ་ཏི་རུ་བསགས་ཞིནམ་ལས་མ་ཉམས་པར་བཞག་དོ། ཨིན་རུང་འཐུས་མི་ཚུ་ཐོན་འགྱོ་བའི་སྒང་ལས་ཏི་རུ་བསགས་ཏེ་ཡོད་མི་ཚུ་བགོ་བཤའ་རྐྱབ་དགོ་པས། དེ་འབདཝ་ལས་ང་བཅས་བཞི་གིས་ཐོན་སྐྱེད་ཚུ་བར་སྟོང་མི་བཏང་ནི་སྦེ་ལཱ་འབད་དོ། ད་རེས་སོན་རིགས་མཛོད་ཁང་དེ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་འཐུས་མི་བཞི་ཡོད་མི་ཚུ་གིས་སྔར་བཞིན་འགོ་བཙུགས་ནི་སྦེ་ལཱ་འགོ་སྒྲིག་དོ་ཡོདཔ་ཨིན་མས། དེ་ལས་ཨ་ནི་བཟུམ་འདི་འབད་མི་བཏུབ་པས། ད་གཞུང་གི་མ་དངུལ་ཨ་ནེམ་ཅིག་རོགས་UNDP ཁ་ཐུག་ལས་ཨ་ནེམ་ཅིག་མ་དངུལ་གནང་འབདཝ་ད་ལུ་ང་བཅས་ཨ་ནི་བཟུམ་འདི་འབད་མི་བཏུབ་པས་ཟེར་ང་བཅས་ཕར་རྒེད་འོག་ནང་ཞུ་སི་སུ་སྦེ་དེ་ལས་ང་བཅས་ཨ་ནི་ཀེག་བཟོ་ནི་གི་ཨ་ནི་ཊེ་ནིང་ཅིག་འབད་ཡི་ལགས། དེ་ལས་འབད་འབདཝ་ད་ཨ་ནཱ་ལས་ཡང་ད་ང་བཅས་ད་འབད་ཚུགས་པ་ཅིན་ཀེག་གི་ཨ་ནི་ ཨ་ནི་ཅིག་བཙུགས་ནི་སྦེ་ཨ་ནི་སྦེ་ཡོད་ཟེར་ཞུ་དོ་ལགས། སོན་རིགས་མཛོད་ཁང་འགོ་བཙུགས་པའི་སྐབས་སོ་ནམ་གྱི་ལཱ་འབད་མི་ཚུ་གིས་ནང་འཁོར་རྒེད་འོག་གི་གཡུས་ཚན་ཁག་ཚུ་ལས་སོན་གྱི་རིགས་མ་འདྲཝ་38དེ་ཅིག་བསྡུ་ཞིནམ་ལས་མཛོད་ཁང་ནང་བཞག་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་ལུ་འགོ་དང་པ་ཅིག་ཨིན་མི་སོན་རིགས་མཛོད་ཁང་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་3དེ་ཅིག་མ་དངུལ་རྒྱབ་སྐྱོར་འབད་དེ་སྦེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་བཞིན་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བདག་སྐྱོང་གི་འགོ་དཔོན་ཚུ་གིས་ཏེ་བདུན་ཕྲག་ཨ་རྟག་ར་གཟའ་སྤེནམ་ལུ་ཉི་མ་གི་ལྟོ་ཟ་ཞིནམ་ལས་ཏེ་གསར་སྤང་ཊ་ཝར་གྱི་མཐའ་འཁོར་ལས་ཕར་མཛེས་ཆ་དང་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་པས། དེ་གུ་ཏེ་ད་རེས་ཀྱི་ཟླཝ་ནང་ལས་གཟའ་སྤེནམ་ལུ་ཡིག་ཚང་ཚུ་སྒོ་བསྡམ་ཞིནམ་ལས་ཉིནམ་གཅིག་ར་ཏེ་མི་སྡེ་གི་ལཱ་ཚུ་འབད་ནི་སྦེ་ཐག་བཅད་ནུག། དེ་ཡང་ཏེ་ས་གནས་ནང་ལུ་ལས་འགུལ་འདི་མཇུག་མ་བསྡུ་ཚུན་ཚོད་འབད་ནི་སྦེ་ཨིན་པས། ལས་རིམ་འདི་ཡང་ལམ་གྱི་མཐའམ་བདའ་སྟེ་སྦེ་མེ་ཏོག་བཙུགས་ནི་གི་དོན་ལུ་ལྡུམ་ར་ཚུ་བཟོ་སྟེ་སྦེ་འགོ་བཙུགས་ནུག། གཟའ་སྤེནམ་ལུ་ཉིནམ་གཅིག་ར་ལཱ་འབད་ནི་སྦེ་ཐག་བཅད་དགོ་མི་འདི་ཡང་གཙོ་བོ་ར་ཁ་ཙ་ཁ་ཉིནམ་བསལ་ཚར་ཏེ་སྦེ་ཡོད་མི་ཀི་ལོ་མི་ཊར་0.5འབད་མི་གསར་སྤང་ཊ་ཝར་གྱི་ལམ་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ལས་རིམ་ནང་ལུ་ས་ཆ་བཟོ་བཀོད་འབད་ནི་དང་ཕྱགས་བདར་རྐྱབ་ནི་ཚུ་ཡང་ཚུད་དེ་སྦེ་འདུག། ལས་རིམ་དེ་གི་སྐོར་ལས་གསར་སྤང་རྫོང་རབ་ཀརྨ་དབང་འདུས་ཀྱིས་སླབ་མི་ནང་མི་སྡེའི་མཐའ་འཁོར་མཛེས་ཏོག་ཏོ་སྦེ་བཞག་དགོཔ་འདི་ཁག་ཆེ་ཟེར་ཨིན་མས། ཞི་གཡོགཔ་རྐྱབ་རྐྱབ་རྐྱངམ་ཅིག་མེན་ལགས། ད་ནཱ་ལས་ཕར་ང་བཅས་ར་གི་མཐའ་འཁོར་ཡོད་པའི་ཚོང་པ་དེ་ལས་འདི་བཟུམ་སྦེ་ལས་སྡེ་གཞན་གྱི་མི་འདི་ཚུ་ཡང་ང་བཅས་ག་ར་བསྟུན་གྲོས་རྐྱབ་སྦེ་ཏེ་ད་གནམ་དགུན་ཐོན་རནམ་ད་ལུ་ང་བཅས་ནཱ་མེ་ཏོག་འདི་ཚུ་ཏེ་ལེགས་ཤོམ་ཅིག་སྦེ་བཙུགས། ང་བཅས་ཀྱི་གསར་སྤང་ནང་ཐང་རྐྱངམ་ཅིག་མེན་པར་འབད་ཞིན་ན་ཤེལ་ལྕམ་ཐང་དེ་ལས་འདི་བཟུམ་སྦེ་གཞན་དང་གཞན་ཡང་ལས་སྡེ་ཁག་ལུ་ཏེ་ཕར་དགེ་ལེགས་ཕུག་ལས་ཕར་ང་བཅས་ག་ར་ཏེ་གནམ་དགུན་ཐོན་རནམ་ད་ལུ་ཏེ་མེ་ཏོག་འདི་ཚུ་ལེགས་ཤོམ་སྦེ་བྱ་ཤིག་ཅིག་བཙུགས། ཏེ་གུར་ལམ་འདི་ཚུ་ཡང་ག་ར་ཧིང་སངས་ས། ད་རུང་རྫོང་རབ་ཀྱིས་ལས་རིམ་དེ་ཡང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཐག་བཅད་ཡི་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་དེ་སྦེ་གྲོས་ཐག་བཅད་དེ་ཡོད་པའི་སྐོར་ལས་མི་སེར་ཚུ་ལུ་བརྡ་སླབ་ཅི་ཟེར་ཨིན་མས། ག་དེམ་ཅིག་སྦེ་གཟའ་སྤེནམ་ལུ་མི་མང་གི་ཞབས་ཏོག་དགོ་པའི་གློ་བུར་གྱི་ལཱ་རེ་ཐོན་པ་ཅིན་འགོ་དཔོན་ཆ་ཁྱབ་ཀྱིས་བྱོན་འོང་ཟེར་བཤད་ཅི། ཤེལ་ལྕམ་ཐང་ཁྲོམ་གྱི་ངོ་ཚབ་ཀྱིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་དེ་གིས་ས་གོ་མཛེས་ཆ་དང་ལྡནམ་སྦེ་བཟོ་ཚུགསཔ་མ་ཚད་འགོ་དཔོན་ཚུ་དང་མི་སྡེ་གི་བར་ན་ལུ་འབྲེལ་བ་ཡང་བཞག་ཚུགས་པས་ཟེར་བཤད་ཅི། ད་མི་ག་ཏེ་ལས་ད་ནཱ་སྐོར་ར་རྐྱབ་སྟེ་གི་ནཱ་ལྷོད་མི་འདུག་ལགས། ཏེ་ཁོང་འདི་ཚུ་གི་ནཱ་ལས་ཕིཌ་བེཀ་འདི་ཚུ་འཇའ་ཆི་ཆི་ལེགས་ཤོམ། དེ་ལས་ང་བཅས་ཀྱི་ས་གོ་འདི་ནང་ར་ལེགས་ཤོམ་སྦེ་ཡོད་པ་ཅིན་འཇའ་ཆི་ཆི་སྦེ་ཡོད་པ་ཅིན་ཏེ་ད་ཐག་རིང་ས་གི་ཡོད་མི་གི་མི་འདི་ཚུ་ཡང་ཏེ་ནཱ་ཁོང་ར་ནཱ་ཝི་ཟིཊ་འབད་འོང་ཚུགས་པས་ཟེར་ཞུ་ནི་ཨིན་ལགས། དེ་སྦེ་བདུན་ཕྲག་རེ་ནང་ཉིནམ་གཅིག་གི་རིང་འགོ་དཔོན་ཚུ་དང་འཐུས་མི་ཚུ་གིས་དེ་བཟུམ་གྱི་ལཱ་འབད་མི་འདི་ཡང་ས་གོ་མཛེས་ཆ་དང་ལྡནམ་སྦེ་བཟོ་ནི་གིས་མ་དོ་བར་མི་སྡེ་མཉམ་འབྲེལ་ཡར་དྲག་གཏང་ནི་གི་དོན་ལུ་ཡང་ཨིན་མས། ལས་རིམ་གྱི་དམིགས་དོན་འདི་ཡང་གསར་སྤང་གི་མི་སེར་ཚུ་གི་དོན་ལུ་སྔོ་ལྗང་དང་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཟོ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འཛམ་གླིང་ནང་ར་ཏེ་ས་སྣུམ་གྱི་གོང་ཚད་ཡར་སེང་སོང་སྟེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་ལུ་ཏེ་ས་སྣུམ་གྱི་གོང་ཚད་ཡར་སེང་དེ་མར་ཁུ་ལངམ་སྦེ་ཏེ་བཀྲམ་དོ་མེད་ནི་དེ་གིས་ཨིན་མས་ཟེར་བཀོད་ནུག། དེ་དང་གཅིག་ཁར་ལུ་ཏེ་ཧེ་མའི་གི་བདུན་ཕྲག་ནང་བྲེནཊ་ས་སྣུམ་བེ་རེལ་རེ་ལུ་ཏེ་ཡུ་ཨེསི་ཌོ་ལར་72འབད་མི་དེ་ཡུ་ཨེསི་ཌོ་ལར་94ལུ་ཡར་སེང་སོང་ཡོདཔ་ཨིན་པས། ཤུལ་མའི་ཟླཝ་གཉིས་ཀྱི་ནང་འཁོད་ལུ་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་100ལྷགཔ་ལུ་ཡར་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་འཛམ་གླིང་ནང་ལུ་ས་སྣུམ་བཀྲམ་མི་སའུ་ཌི་ཨ་རེ་བི་ཡ་དང་ར་ཤི་ཡ་རྒྱལ་ཁབ་སྦོམ་ཤོས་གཉིས་ཀྱིས་ས་སྣུམ་ཚུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་ཡོད་ནི་དེ་གིས་ཨིན་མས། ཏེ་རྒྱལ་སྤྱིའི་ནུས་ཤུགས་ལས་སྡེ་དང་འཁྲིལ་བ་ཅིན་མར་ཁུ་བཀྲམ་མི་རྒྱལ་ཁབ་སྦོམ་གཉིས་ཀྱིས་མར་ཁུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་མི་དེ་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་གཞན་མི་རྒྱལ་ཁབ་ཚུ་ནང་ལུ་མར་ཁུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གཉིས་པའི་ནང་ལུ་ར་ཤི་ཡ་དང་ཡུ་ཀེ་རེན་རྒྱལ་ཁབ་གཉིས་ཀྱི་བར་ན་དམག་རྐྱབ་ནི་འགོ་བཙུགས་པའི་ཤུལ་ས་སྣུམ་གྱི་གོང་དེ་ཡར་འཛེགས་ཡོདཔ་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་120ལས་ལྷག་སྟེ་ཡར་སེང་སོང་ནུག། ཨིན་རུང་དུས་ཅི་སྤྱི་ཟླ་ལྔ་པའི་ནང་ས་སྣུམ་གྱི་གོང་དེ་བེ་རེལ་རེ་ལུ་ཡུ་ཨེསི་ཌོ་ལར་70ལུ་མར་ཕབ་སོང་སྟེ་ཡོད་རུང་ད་རུང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་འཛམ་གླིང་ནང་མར་ཁུ་གི་གོང་ཡར་སེང་འགྱོ་མི་དེ་གིས་གཞན་མི་ཅ་རྣམ་གྱི་གོང་ཚད་ཀྱི་ཐད་ཁར་ཡང་ཡར་སེང་འགྱོ་ནི་ཨིནམ་སྦེ་ཉེན་བརྡ་འབད་ནུག། དེ་བཟུམ་སྦེ་འབྲུག་ལུ་སྤྱི་ཟླ་འདི་གི་སྤྱི་ཚེས་16ལས་ས་སྣུམ་གྱི་གོང་ཚད་དེ་ཡར་སེང་སོང་སྟེ་ཡོདཔ་ཨིནམ་ད་ད་ལས་ཕར་ཐིམ་ཕུག་ལུང་བསྟན་ཟམ་པ་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་77ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་84ལྷགཔ་ཅིག་གནས་དོ་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་དང་ཕྱདཔ་ད་པེ་ཊོལ་ལི་ཊར་རེ་ལུ་དངུལ་ཀྲམ་1མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་2ཀྱི་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་གདོང་འདི་རྫོང་ལོག་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་100གྲོས་འཆར་བཀོད་དེ་འདུག། བསམ་གྲུབ་ལྗོངས་མཁར་ལུ་སྐྱེས་ལོ་58ལང་མི་ཕོ་རྒས་ཅིག་གིས་སྐྱེས་ལོ་49ལང་མི་ཕོ་རྒས་ཅིག་གུ་གྱི་རྐྱབ་སྟེ་བསད་དཔ་ལས་ཏེ་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་པས། འཛམ་གླིང་ནང་ར་ས་སྣུམ་གྱི་གོང་ཚད་དེ་ཡར་སེང་སོང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཤར་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་8པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ཀླུ་མཆོད་ནི་དང་ཏེ་ཁྱིམ་ལཱ་དང་ས་བརྐོ་རྡོ་སློག་འབད་ནི། ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུར་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ད་རུང་ར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། གཞོན་པའི་ལང་ཚོ་འདི་ཤོག་གུ་དཀརཔོ་བཟུམ་ཅིག་ཨིན། དེ་ནང་ལེགས་ཤོམ་ཅིག་འབྲི་བ་ཅིན་ཕྱག་འཚལ་ས་གི་རྟེན་ལྷ་དང་བླ་མའི་གི་སྐུ་པར་ཚུ་དེ་ནང་འབྲི་བཏུབ། དེ་འབདཝ་ད་སེམས་ཀྱི་བཟོ་ཅིག་ནོར་འབྲི་ད་པ་ཅིན་མེན། འཛམ་གླིང་འདི་ར་གཏོར་དགོ་རུང་གཏོར་ཚུགས་པའི་ངན་སྔགས་ཀྱི་རི་མོ་ཚུ་དེ་ནང་འབྲི་བཏུབ། ལེགསཔ་དང་བཟོ་བའི་རི་མོ་འདི་འབྲི་ནི་འཛོལ་སོང་པ་ཅིན་མེན། འདི་གིས་མི་ཚེ་འདི་འཕྲོ་བརླག་བཏང་། འདི་གིས་མི་ཚེ་འདི་མཐའ་བསྡུ་སུ་སུ་ཅིག་སོང་། སླབ་དགོཔ་ལེ་ཤ་ཡོད། དེ་འབདཝ་ད་དུས་ཚོད་དང་བསྟུན་གོ་ལེ་གོ་ལེ་སྦེ་སླབ་འོང་། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་གཡས་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་། འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་སོགས་མ་འཛོལ་བར་བཙུགས་དགོ། གཉིས་པ། ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ། འགྲེམས་ཐོ་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ། ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསལ་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ། ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ། འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ། ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་བདེན་དཔྱད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMD་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་དང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་White Water Rafting་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་ 185,000་སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་དང་དེ་ནང་དོན་ནི་ལས་ཡང་ང་བཅས་ར་ཏེ་ད་རིས་རིག་རྩལ་དང་འཁྲིལ་འཁྲིལ་བའི་གི་ཏེ་ལཱ་གཡོག་འདི་ཚུ་མ་ཐོབ་མི་འདི་ཚུ་གི་དོན་ལས་ཏེ་ང་བཅས་ནཱ་ལས་མར་ཏེ་སྤྱིར་བཏང་འདི་ནང་ལུ་ཞིབ་འཚོལ་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཞིབ་འཚོལ་འདི་གུ་གཞི་བཞག་སྟེ་གི་སྦེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ནང་ལས་ཏེ་ལཱ་གཡོག་འགོ་དཔོན་ཏེ་ཕུར་པ་བསོད་ནམས་ཝའི་པ་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་འདི་ནང་ལུ་ཏེ་ང་བཅས་ར་ཞིབ་འཚོལ་འདི་ཚུ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ནཱ་ལུ་དྲི་བ་འདི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ལཱ་གཡོག་དང་འབྲེལ་བའི་གི་འདི་ནང་ལུ་ཞིབ་འཚོལ་ཅིག་ཟེར་མི་འདི་དམིགས་ཡུལ་ག་ཅི་ནང་ལུ་བསྐྱེད་དེ་གི་སྦེ་ཏེ་དེ་སྦེ་མཛད་མཛདཔ་ཨིན་ན་དང་པ་ར་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཞིབ་འཚོལ་འདི་གིས་ད་ང་བཅས་ལོ་ལྔ་འཆར་གཞི་གི་ཁ་ཐུག་ལས་འབད་བ་ཅིན་10པ་11པ་དང་12པ་གི་ད་ལཱ་གཡོག་གི་འབྲེལ་བའི་གི་དཀའ་ངལ་ངོ་མ་འདི་ར་ག་ཅི་ཨིན་ན་འདི་ལྟ། དེ་ལས་འདི་ལྟ་ཞིནམ་ལས་ད་ང་བཅས་ན་གཞོན་གྱི་ལཱ་གཡོག་གི་དཀའ་ངལ་ག་ཅི་ར་ཨིན་ན་འདི་ཚུ་ཡང་ལྟ་ཡི་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ཀྱི་ད་ལེ་བར་ཕོརསི་སར་ཝེ་ཟེར་སླབ་མས་ལགས། ལགས། ད་འདི་དང་འཁྲིལ་འབད་བ་ཅིན་ད་ག་ཅི་ལས་བརྟེན་ཏེ་ཨིན་ན། ད་ན་གཞོན་ལ་ལུ་ཅིག་ད་ཤེས་ཚད་མཐོ་ཡི་ར་ཏེ་ལཱ་གཡོག་མ་ཐོབ་པའི་དཀའ་ངལ། ད་འདི་དང་གཅིག་ཁར་ལུ་ཁྲོམ་ནང་ལས་ཕར་ཁྲོམ་ཁ་ལས་ཕར་ལཱ་གཡོག་མང་སུ་ཐོན་པའི་དཀའ་ངལ་འདི་ག་ཅི་ལས་བརྟེན་ཏེ་གི་ཨིན་ན་འདི་ཚུ་ག་ར་གི་ད་ཞིབ་འཚོལ་འདི་ཨིན་ཟེར་ཞུ་ནི་ལགས། ལགས། ད་འདི་ནང་ལུ་ད་ནཱ་གིས་གསུང་དོ་བཟུམ་སྦེ་ཏེ་ད་རིས་ཞིབ་འཚོལ་ནང་ལུ་གཙོ་ངོ་མ་ར་ཏེ་ང་བཅས་ར་ཏེ་ལོ་ལྔ་འཆར་གཞི་10པ་ཏེ་དེ་ལས་འཆར་གཞི་12པ་དང་དེ་ལས་འཆར་གཞི་13པ་གུ་གཞི་བཞག་སྟེ་གི་སྦེ་ཏེ་མཛད་དོ་བཟུམ་ཅིག་སྦེ་ད་ལས་ནཱ་ལས་ཕར་ཏེ་ཨ་ནི་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་གནས་སྟངས་ག་དེ་སྦེ་འདུག་ལགས། ལཱ་གཡོག་གི་གོ་སྐབས་འདི་ག་དེམ་ཅིག་དེ་ཅིག་འདུག། ལཱ་གཡོག་ཏེ་མ་ཐོབ་མི་གི་གནས་ཚད་འབད་བ་ཅིན་ག་དེ་སྦེ་འདུག་ག། འདི་ནང་ལུ་ཏེ་འཆར་གཞི་10པ་11པ་12པ་འདི་ཚུ་ནཱ་གིས་མཛད་མཛདཔ་ཨིན་མས་ལགས། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ལགས། ད་འཆར་གཞི་ལོ་ལྔ་འཆར་གཞི་གི་གསུམ་ལོ་ལྔ་འཆར་གཞི་གསུམ་འདི་ནང་ལས་ལགས། ད་འབདཝ་ད་ལུ་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་མེད་པའི་གི་ཏེ་ང་བཅས་ར་ལུང་ཕྱོགས་དང་སྤྱིར་བཏང་ལུ་ད་འབད་བ་ཅིན་གནམ་མེད་ས་མེད་མེད་པའི་གི་ལགས། འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཤུགས་ཆེ་བས། ལགས། ད་འདི་ལས་ད་རུང་ང་བཅས་ཁྲོམ་ཁ་ལས་ཀྱི་ཨར་བཱན་ཨེམ་པོལོའི་མེནཊ་ཨན་ཨེམ་པོལོའི་མེནཊ་ཟེར་སླབ་མས་ལགས། ལགས། ད་འདི་ཤུགས་ཁ་ཡོད་པའི་གི་དཀའ་ངལ་ཡོད་པའི་གི་ད་འདི་ཐོནམ་མས་ཟེར་ཞུ་ནི་ལགས། དེ་ལས་གཉིས་པ་ལུ་ད་ང་བཅས་ཀྱི་རྒྱུ་ནོར་ལོངས་སྤྱོད་ཀྱི་GDP ཟེར། ལགས། ད་GDP གོ་རོཐ་འདི་ང་བཅས་ལཱ་གཡོག་གི་དཀའ་ངལ་དང་གཅིག་ཁར་ལུ་ཏེ་མཐུན་པ་ད་མཐུན་པ་ཏེ་མ་འདྲཝ་ཅིག་ར་འགྱོཝ་མས་ཟེར་ལགས། ལགས། ད་གཞན་དེ་བཞིན་ཏེ་དཔལ་འབྱོར་དང་རྒྱུ་ནོར་གྱི་GDP ད་ཡར་སེང་ཡི་ར་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་མར་འབབ་ཅི་ར་སྡོད་དགོ་པ་ལགས། ལགས། ད་དེ་འབདཝ་ད་ལུ་ང་བཅས་ནཱ་འདི་ཧ་གོ་མ་ཚུགས། ལགས། མ་ཚུགསཔ་ཅིག་འདུག་ཟེར་ཞུ་ནི་ལགས། ཨིན་ལགས། ཨ་ནི་འཕྲོ་མཐུད་དེ་ཞུ་དགོ་པས། ལགས། ད་ང་བཅས་ར་གི་GDP སྨོ་ལགས། Gross Domestic Product ནང་འཁོད་ལས་ཐོན་མི་གི་ཡོང་འབོར་ཨིན་པ་ལགས། ཡ། འདི་ང་བཅས་ར་གི་ཏེ་ཚད་གཞི་འདི་ཡར་ཡར་ལེགས་ཤོམ་ལེགས་ཤོམ་འགྱོཝ་ད་ལུ་རྒྱལ་ཁབ་སྒྲིང་སྒྲིང་འགྱོ་བའི་གི་དཔལ་འབྱོར་སྒྲིང་སྒྲིང་འགྱོ་བའི་གི་ཏེ་ངོ་རྟགས་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ནང་འཁོད་ལས་ཐོན་པའི་གི་ཡོང་འབོར་འདི་ཡར་ཡར་འགྱོཝ་ད་ལུ་ང་བཅས་ར་གི་ཏེ་ལཱ་གི་དཀའ་ངལ་འདི་སེལ་ཡི་ར་ཏེ་ལཱ་གཡོག་མ་ཐོབ་མི་གི་ཏེ་གནས་སྟངས་འདི་མར་མར་ཕབ་འབབ་འགྱོ་དགོ་པས་པ་ལགས། དེ་འབདཝ་ད་ལུ་ད་རིས་ང་བཅས་ར་གི་ནང་འཁོད་ལས་ཐོན་པའི་གི་ཡོང་འབོར་འདི་ག་དེམ་ཅིག་ལེགས་ཤོམ་འགྱོ་སྟེ་གི་སྦེ་འབད་ཞུ་ལཱ་གཡོག་གི་ཏེ་ཚད་གཞི་འདི་མར་མར་སྦེ་ར་འབབ་འགྱོ་སྟེ་གི་སྦེ་ར་འདུག་ལགས། ཏེ་འདི་ཞིབ་འཚོལ་ནང་ལུ་ང་གིས་ལྷག་སྦེ་ད་ཨིན་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གི་བྱུང་ནུག་ལགས། འདི་ནང་ལུ་དཀའ་ངལ་ངོ་མ་ཅིག་ག་ཅི་འདུག་ལགས། ད་གཅིག་ལས་འབདན་ད་ང་བཅས་ཀྱི་GDP ཡར་སེང་ཡི་ར་འགྱོ་སྟེ་ལཱ་མ་ཐོབ་པའི་གི་དཀའ་ངལ། ད་དེ་སྦེ་ཡོད་པའི་གི་དཀའ་ངལ་འདི་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་མི་རང་རང་སོ་སོ་གི་བསམ་སྤྱོད་ལགས། ད་ལཱ་འདི་ལུ་ལགས། ད་དཔྱེ་འབད་བ་ཅིན་ད་ལཱ་ལག་པ་གི་ཉིམ་དང་ཆརཔ་ནང་ལཱ་འབད་དགོ་པའི་གི་ལཱ་འདི་ཚུ་ཏེ་ང་བཅས་ན་གཞོན་འདི་ད་དེ་འདི་འབད་མི་ཚུགས་ཟེར། ལགས། ད་ཡིག་ཚང་ནང་འགྱོ་ནི་གི་ལཱ་འདི་ཚུ་འབད་བ་ཅིན་ཨིན་ཨིན་མས། ང་དྲག་ཤོས་ཨིན། ད་དྲག་ཤོས་ལགས། འབད་དགོ་ཟེར་ཏེ་བསམ་སྤྱོད་ལུ་རག་ལས་པས་ཟེར། ལགས། གཅིག་ལགས། དེ་ལས་གཅིག་འདི་ང་བཅས་ར་དཔལ་འབྱོར་ལུ་དཔལ་འབྱོར་ནང་ན་ལུ་ཏེ་ལཱ་གཡོག་བྱིན་ཚུགས་པའི་གི་དཔལ་འབྱོར་གྱི་གོང་འཕེལ་མེད་པའི་གི་དཀའ་ངལ་གཅིག་ལགས། དེ་ལས་གསུམ་པམ་ལུ་ཏེ་ང་བཅས་ར་ན་གཞོན་དང་འབད་རུང་ཏེ་ང་བཅས་ལེ་བར་མར་ཀེཊ་ཟེར། ལགས། ཟེར་རུང་ཏེ་འདི་ནང་ལུ་ང་བཅས་ལུ་ཡོད་མི་གི་ལྕོགས་གྲུབ་དང་ཏེ་ཕར་ལཱ་བྱིན་མི་འདི་ཚུ་ལུ་དགོ་མི་གི་ལྕོགས་གྲུབ་དང་ད་མཐུན་མ་ཚུགས་པའི་སི་ཀིལསི་མིས་མེཆ་ཟེར་ལགས། ལགས། འདི་གསུམ་ལས་ བརྟེན་ཏེ་གིས་མེན་ན་ཟེར་ང་བཅས་ཀྱིས་ནཱ་ལས་མ་པ་དེ་སྦེ་འཐེན་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། ད་ལྟོ་ནཱ་གིས་གསུངས་མི་གུ་ལགས་ད་སི་ཀིལསི་ད་མིསི་མེཆ་ཟེར་ལགས། ཏེ་ང་བཅས་ར་རིག་རྩལ་ཡོད་མི་འདི་ཚུ་དང་དེ་ལས་ལཱ་གཡོག་སྤྲོད་མི་འདི་ཚུ་གི་ཁ་ཐུག་ལས་དགོ་མི་དང་ཏེ་ནཱ་ལཱ་གཡོག་འཚོལ་མི་གི་ཁ་ཐུག་ལས་ཏེ་འདི་ནང་ལུ་ཏེ་མཐུན་འགྲིག་འགྱོ་མ་བཏུབ་པས་འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་བྱུངམ་མས་ལགས། འདི་ཚུ་སེལ་དགོ་པ་ཅིན་ཏེ་ག་ཅི་བཟུམ་ཅིག་དགོ་པས་ལགས། གནས་ཚད་ཅིག་རྒྱལ་ཁབ་ནང་ལུ་ལཱ་གཡོག་གི་གནས་ཚད་ནང་ལུ་ལགས་ག་ཅི་བཟུམ་ཅིག་དགོ་ནི་མས་ལགས། ལགས། ད་མ་པ་བཅུད་བསྡུ་ས་ཅིག་སྦེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ལཱ་གཡོག་ལེན་མི་དང་འཚོལ་མི་གི་ད་ཁོང་གི་རིག་རྩལ་འདི་ད་མ་མཐུན་མི་གི་དཀའ་ངལ་འདི་གཙོ་བོ་གཙོ་བོ་ར་ད་ང་བཅས་ད་ནཱ་Theory of Planned Behavior ཟེར་སླབ་མས་ལགས། ལགས། ད་འདི་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་པར་སོ་ནཱལ་བི་ལིཕ་མི་རང་རང་སོ་སོ་གི་བསམ་སྤྱོད་ད་ཏེ་ང་བཅས་ར་གི་ཕམ་སྤུན་ཆ་སོ་སའི་ཊི་དང་ཀོ་མིའུ་ནི་ཊི་གི་བསམ་སྤྱོད་ད་དེ་ལས་ང་བཅས་ར་གི་མཐོང་མི་རོགས་ཀྱིས་འབད་ས་མཐོང་སྦེ་ང་བཅས་ར་གི་མནོ་བསམ་བཏང་ཐངས་ཀྱི་ཨ་ནི་གསུམ་གྱིས་སྦེ་ད་ང་བཅས་ག་བཟུམ་མནོ་བསམ་བཏང་མི་ཨིན་ན་ག་བཟུམ་འབད་ཨིན་ན་ཏེ་ཨ་ནི་ལས་རག་ལས་ཟེར་ལགས། ལགས། ད་དེ་འབདཝ་ལས་བརྟེན་ཏེ་རང་གི་ད་ལྕོགས་གྲུབ་ད་རོགས་ལུ་དགོ་མི་དང་ད་མ་མཐུན་མི་འདི་གཙོ་བོ་ར་འདི་ལས་བརྟེན་མེན་ན་ཟེར་ལགས། ད་རང་གི་བསམ་སྤྱོད་ཅིག་གི་དཀའ་ངལ་ཅིག་ལགས། ད་ལས་ང་བཅས་ཀྱི་ད་ལྕོགས་གྲུབ་དང་ད་ང་བཅས་ཀྱི་སི་ཀིལསི་ཟེར་སླབ་མས། ལགས། ཏེ་ཐད་རི་བ་རི་སྦེ་ད་འབད་བ་ཅིན་ང་བཅས་ཀྱི་དགོ་མི་ཡོན་ཏན་འདི་ལ་ཡོན་ཏན་འདི་ཚུ་ཡོདཔ་འདུག་ལགས། ལགས། ཐད་རི་བ་རི་འདུག། ད་མེད་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་21st century ཟེར་སླབ་མས། འདི་ནང་ལུ་ང་བཅས་ཀྱི་གློག་རིག་གི་ཐོག་ལས་ཀམ་པིའུ་ཊར་གྱི་ཐོག་ལས་ད་ང་བཅས་ཀྱི་ཊེཀ་ནི་ཀཱལ་སི་ཀིལསི་ཟེར་སླབ་མས། ལགས། ཨ་ནི་མེད་པའི་གི་དཀའ་ངལ་ཅིག་འདུག་ཟེར་ལགས། ལགས། འདི་སེལ་ཐབས་ལུ་རང་རང་སོ་སོ་གི་ད་རང་སི་ཀིལསི་ཨེན་ཧེནསི་མེནཊ་ལགས། ཨ་ནི་འབད་དགོཔ་འདི་ཁག་ཆེ་ར་ཆེ་ཟེར་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ལཱ་གཡོག་མ་ཐོབ་མི་གི་ད་ཚད་གཞི་འདི་དེ་སྦེ་བལྟཝ་ད་ལུ་མང་ཤོས་ཅིག་ད་ཁྲོམ་ཁ་ནང་ལས་ཕར་ར་ཏེ་ཨིན་མས་པ་ལགས། ནཱ་ཏེ་ཞིབ་འཚོལ་འབད་མི་ནང་ལུ་ཏེ་ལྷག་སྦེ་བལྟཝ་ད་ལུ་ད་ཨ་ནི་འབདཝ་ད་ལུ་ད་ལུང་ཕྱོགས་ཀྱི་གྲྭ་རྣམ་འདི་ཚུ་ཡང་ག་དེ་སྦེ་ཨ་ནི་ཅིག་ཞུ་དགོ་པས་ལགས། ད་གཞན་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་རྫོང་ཁག་ནང་ལས་འབད་བ་ཅིན་ཏེ་ལཱ་གཡོག་གི་དཀའ་ངལ་འདི་སྡེ་ཚན་ཅིག་ཏེ་ཚད་གཞི་འདི་ཏེ་ཁྲོམ་ཁ་དང་འཁྲིལ་བ་ཅིན་སྡེ་ཚན་ཅིག་མེདཔ་བཟུམ་ཅིག་སྦེ་ལགས། ད་ཁྲོམ་ཁ་ནང་ར་ཏེ་འདི་ནང་ལུ་ཏེ་ཁྲོམ་གྱི་ནང་ན་ལས་ཡང་ད་རིས་ཐིམ་ཕུག་བཟུམ་ཅིག་འབད་བ་ཅིན་ད་འདི་ནང་ལུ་ར་མང་ཤོས་ཡོད་པའི་གི་ལོ་རྒྱུས་ཚུ་མས། འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཅིག་ལགས། ལགས། ད་ང་བཅས་ཀྱི་National Statistical Bureau ཟེར་ང་བཅས་NSB གིས་ལགས། ཁོང་གིས་Labour Force Survey ཟེར་མི་ཅིག་ལོ་ལྟར་བཞིན་དུ་པར་སྐྲུན་འབད་འོང་ལགས། ད་འདི་ནང་ལུ་ལཱ་གཡོག་ཡོདཔ་མེདཔ་འདི་ད་ཌི་ཕི་ནི་ཤཱན་ཟེར་ཕར་ལུ་ཁོང་གིས་བཀོདཔ་ད་ར་ཨ་ཙི་ཙི་མ་འདྲཝ་ཅིག་སྦེ་ལུས་ཡོད་ལགས། ལགས། ད་ང་བཅས་གཡུས་ཁ་ལས་ཕར་འགྱོ་ལཱ་གཡོག་མེད་མི་ག་ཡོད་ཟེར་བ་ཅིན་གནམ་མེད་ས་མེད་མི་ཐོན་ལགས། ལགས། ད་ང་བཅས་ད་ཉིནམ་རེ་ནང་ད་ཀ་ལི་ཅིག་ནང་འགྱོ་ཆུ་འོ་འབག་སྦེ་ཏེ་ལཱ་ཅིག་འབད་ད་རུང་འདི་ལཱ་སྦེ་ར་བརྩི་འོང་ལགས། ལཱ་མེད་པའི་དཀའ་ངལ་མེད་ལགས་འདི། ལགས། ད་ཏེ་ཁྲོམ་ཁ་ལུ་འབད་བ་ཅིན་ད་འདི་བཟུམ་གྱི་ལཱ་འདི་ཚུ་མེད། ཏེ་རང་གི་ཏི་རུ་ཐོབ་ནི་གི་ལཱ་ཏེ་རང་གི་ཁྱིམ་ཁང་གླ་སྤྲོད་ཚུགསཔ་ཅིག་གི་ལཱ་དང་འདི་ཚུ་འབད་བ་ཅིན་ཙམ་ཅིག་ལཱ་གཡོག་ཡོད་པའི་གི་གྲངས་སུ་བརྩི་འོང་མས་པ་ལགས། ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱི་ད་ཁྲོམ་ཁ་དང་གཡུས་ཁ་ལས་ཕར་གྱི་ག་དེ་སྦེ་དཀའ་ངལ་ཡོད་ཟེར་བ་ཅིན་འདི་ཀམ་པེ་རི་ཛན་འབད་ཚུགསཔ་ཨ་ཙི་ཙི་ལཱ་ཁག་འོང་ལགས། ལགས། ཨིན་དེ་ར་འབད་སུ་ཅིག་རུང་ད་ང་བཅས་ཀྱི་ཁྲོམ་ཁ་ལས་ད་ཧེ་མ་འབད་བ་ཅིན་གཡུས་ཁ་ལས་ཕར་མི་མང་སུ་ཨ་ལོ་མང་སུ་ཅིག་འགྱོཝ་ཅིག་ད་ཨ་ནི་འདི་སྦྱིན་བདག་ཨིན་མི་ཕྱུགཔོ་སྦེ་བརྩི་ནི་ཡོད། ལགས། དེ་ག་བཞགཔ་སྨོ་ཟེར་བ་ཅིན་ད་ང་བཅས་ཞིང་ནང་ལས་ཕར་ལཱ་འབད་མི་ལགཔ་མང་། ཏེ་ཨ་ནི་འབདཝ་ད་ལུ་སོ་ནམ་གྱི་ཁ་ཐུག་ལས་འབད་རུང་ཁོང་ཡར་རྒྱས་སྟབས་ཙམ་ཅིག་སྦེ་སྡོད་འོང་པ་ལགས། ལགས། ཏེ་ད་རེས་ནངས་པ་འདི་གཡུས་ཁ་ལས་སྦེ་ཡོད་མི་ཨ་ལུ་འདི་ཚུ་ག་ར་ཁྲོམ་ཁ་ལས་ཕར་འོང་། ད་ཕམ་སྤུན་ཆ་ནཱ་ཡོད་མི་འདི་ཚུ་ག་ར་ཏེ་ནཱ་ལུ་ཙག་ཙག་སྦེ་ར་སྡོད་འབད་ནི་འདི་གིས་ད་ལཱ་མེད་པའི་གི་དཀའ་ངལ་འདི་ནཱ་ཐད་རི་བ་རི་སྦེ་མཐོངམ་མས་པ་ལགས། ལགས། ད་ལཱ་ཅིག་ཡོད་རུང་མི་10་50་དེ་ཅིག་གིས་ཕར་ཨེཔ་ལའི་འབད། ལགས། འབདཝ་ད་ལུ་འདི་ཐོབ་ཚུགས་པར་ལཱ་ཁག་ར་ཡོད། ལགས། པའི་གི་ཨ་ནི་འགྱོཝ་མས་ལགས། ལགས། ད་འདི་དཀའ་ངལ་འདི་ད་གཡུས་ཁ་དང་ད་ཁྲོམ་ཁ་ལས་ཕར་བལྟ་འབད་བ་ཅིན་དེ་སྦེ་ཡོད་པས་ལགས། ད་ཁྲོམ་ཁ་ནང་ཨ་ཙི་ཆེ་སུ་ཅིག་སྦེ་ར་ཡོད་པས་ཟེར་ཞུ་ནི་ལགས། ད་ཨ་ནི་ཅིག་ཨ་ནི་ཨིན་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ཅིག་ང་བཅས་ར་སྒེར་སྡེ་འདི་ཁག་ཆེ་བས་ལགས། ལགས། ཏེ་སྒེར་སྡེ་གི་དཔལ་འབྱོར་སྒེར་སྡེ་འདི་གོང་འཕེལ་བཏང་སྟེ་གིས་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡང་ཇེ་ཆེར་འགྱོ་ནི་གི་ཏེ་གོ་སྐབས་འདི་ཚུ་ཏེ་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་སྒེར་སྡེ་ནང་ལས་ཕར་ཏེ་ལཱ་གཡོག་གི་འདི་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་མཛད་དེ་གིས་སྦེ་འདུག་ག། ད་རེས་སྒེར་སྡེ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ནཱ་ཞིབ་འཚོལ་འབད་འདི་ཚུ་མཛད་སྦེ་འབདཝ་ད་ལུ། ལགས། ད་གཅིག་ལས་འབདན་ང་བཅས་སྒེར་སྡེ་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་དང་ང་བཅས་གཞུང་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་མ་པ་ལས་ར་མ་མཐོང་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལས་ག་དེ་སྦེ་མཐོངམ་སྨོ་ཟེར་བ་ཅིན་སྒེར་སྡེ་དང་གཞུང་གཅིག་ཁར་སྦེ་ད་ལཱ་འབད་དགོཔ་དང་ཏེ་ང་བཅས་ལཱ་གཡོག་གི་དཀའ་ངལ་སེལ་དགོཔ་འདི་གནམ་མེད་ས་མེད་ཁག་ཆེ་གལ་ཆེ་ཟེར་ཞུ་ནི་ལགས། ལགས། ད་གཞུང་ལས་རྒྱབ་སྐྱོར་མཛད་རུང་ད་སྒེར་སྡེ་ཡིག་ཚང་འདི་ཚུ་གི་ཁ་ཐུག་ལས་ད་ ད་ལཱ་གཡོག་གི་འབྲེལ་བའི་གི་སྲིད་བྱུས་འདི་ཚུ་བརྩམས་ཏེ་ར་འབད་རུང་འདི་ནང་ལུ་ཁོང་ཡང་བཅའ་མར་གཏོགས། ད་འདི་ནང་ལུ་ཆ་རོགས་རེ་ལེན་དགོ་པ་ཅིན་ཆ་རོགས་རེ་ལེན། ད་གཙོ་བོ་གཙོ་བོ་ར་ད་ང་བཅས་ད་ཅི་ཞུ་དོ་བཟུམ་སྦེ་སི་ཀིལསི་མིས་མེཆ་འདི་དཀའ་ངལ་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ལུ་གཞུང་དང་སྒེར་སྡེ་གཉིས་ཆ་ར་ལགཔ་གཅིག་གི་ཐོག་ལས་ད་ཊེ་ནིང་ཟེར་རུང་ཡང་ཨིན་ཊརན་ཤིབ་ཟེར་རུང་ཡང་འདི་བཟུམ་གྱི་ལས་རིམ་འདི་ཚུ་བརྩམས་སྦེ་གཅིག་ཁར་ལཱ་འབད་འབད་བ་ཅིན་གནམ་མེད་ས་མེད་ཕན་ཐོགས་ཟེར་ལགས། དེ་གི་ཤུལ་ལས་ད་ལཱ་གཡོག་བྱིན་ཚར་རང་ལུ་ཡོད་མི་གི་ད་མཉམ་རོགས་འདི་ཚུ་ལུ་འབདན་ད་བེ་ནི་ཕིཊསི་ཟེར་ད་ང་བཅས་ཀྱི་སེ་ལ་རི་དང་པེ་མེནཊ་སྟབས་བདེ་ར་འབད་རུང་ཡང་ད་འདི་དང་གཅིག་ཁར་ལུ་པེ་མེནཊ་རྐྱངམ་གཅིག་གིས་མི་དོ་བས་ལགས། ཏེ་རང་གི་བསམ་ག་དེ་སྦེ་སེམས་གང་ག་ད་འདི་ལཱ་འབད་དེ་འབདཝ་ད་ལུ་ད་སྦྱིན་བདག་དང་གཅིག་ཁར་ཡང་ཅིན་ད་ཀམ་པ་ནི་འདི་ག་དེམ་ཅིག་རང་གི་ད་གདུང་ཧིང་རྩ་གདུང་ཧིང་སྦོ་ལོགས་ཁར་ཨིན་ན་ག་དེ་སྦེ་སེམས་ཡོད་ག། སེམས་ཤུགས་བསྐྱེད་དགོ་ནི་འདི་ཨིན་ལགས། ད་སེམས་ཤུགས་འདི་ཚུ་ག་དེ་སྦེ་ཡོད་ག་འདི་བཟུམ་ག་ར་ཡར་རྒྱས་གཏང་ཐབས་ལུ་ཏེ་རང་གི་གནམ་མེད་ས་མེད་ལེགས་ཤོམ་གྱི་འཆར་གཞི་འདི་ཚུ་དང་སྲིད་བྱུས་འདི་ཚུ་བརྩམ་དགོཔ་འདི་ག་ཅི་གལ་ཆེ་ཟེར་ལགས། ད་ཨ་ནི་དང་འབྲེལ་ཏེ་གིས་སྦེ་ར་ཞུ་དགོ་པས། ད་སྒེར་སྡེ་ནང་ལས་ཕར་ད་ང་བཅས་ར་གི་ལཱ་གཡོག་ཡོད་མི་འདི་ཚུ་ཡང་ཏེ་ད་རིས་ཞིབ་འཚོལ་འབད་བལྟཝ་ད་ལུ་ཉེན་སྲུང་ཅིག་ག་དེ་སྦེ་འདུག་ག། འདི་གནམ་མེད་ས་མེད་ཁག་ཆེ་བས་ལགས། ང་བཅས་ར་གི་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་སྒེར་སྡེ་ནང་ལས་ཕར་ར་ཏེ་ང་བཅས་ཀྱིས་ཏེ་ལཱ་གཡོག་གི་གོ་སྐབས་བྱིན་དགོ་པས། ཨིནམ་ད་ལུ་འདི་ནང་ལུ་ལཱ་གཡོག་འབད་ས་གི་ས་གོ་འདི་ཚུ་ཡང་གནས་སྟངས་འདི་ཚུ་ཡང་ལེགས་ཤོམ་ག་དེ་སྦེ་ཡོདཔ་ཨིན་ན། ཨ་ལུ་འདི་ཚུ་གི་སེམས་ཤུགས་ཅིག་ད་ང་བཅས་ར་ཏེ་ལཱ་སྤྲོད་མི་འདི་ཚུ་གི་ཁ་ཐུག་ལས་སྒེར་སྡེ་ནང་ལུ་སེམས་ཤུགས་ཅིག་ད་ལཱ་ཨ་ནི་ལཱ་ཐོབ་མི་འདི་ཚུ་ལུ་ཏེ་སེམས་ཤུགས་ཅིག་ག་དེ་སྦེ་བསྐྱེད་དོ་ག། ཉེན་སྲུང་ཅིག་ག་དེ་སྦེ་འདུག་ག། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ན་གཞོན་ལཱ་གཡོག་ཐོབ་མི་འདི་ཚུ་ཡང་ཏེ་འདི་ནང་ལུ་ཟླཝ་གཉིས་གསུམ་དེ་ཅིག་ལཱ་འབད་དེ་ལས་ཐོན་འོང་མི་སྒང་ལས་ཏེ་ལཱ་གཡོག་གི་གནས་ཚད་འདི་ཡར་ཡར་འགྱོ་མི་འདི་དེ་ལས་བརྟེན་ཏེ་ཅིག་མེན་ག་ཟེར་བའི་དོགས་པ་ཅིག་ལགས། ཏན་ཏན་ལགས། ད་ཉེན་སྲུང་གི་ཁ་ཐུག་ལས་འབད་དེ་ར་འབད་རུང་ཡང་ཅིག་ད་ང་བཅས་ར་ན་གཞོན་འདི་ཚུ་ད་སྒེར་སྡེ་ནང་འགྱོ་མ་བཏུབ་མི་འདི་དཀའ་ངལ་འདི་དེ་ལས་བརྟེན་ཏེ་ཨིན་ཟེར་ལགས། ད་འདི་གི་ཐད་ཁར་ཏེ་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཞིབ་འཚོལ་ཐོག་ལས་ད་3P མོ་ཌེལ་ཟེར་ལགས། ད་3P ཟེར་མི་འདི་དང་པ་གི་པི་འདི་ང་བཅས་ཨིང་སྐད་ནང་ཞུ་བ་ཅིན་པི་རི་པེར་ལགས། ད་གཉིས་པ་གི་འདི་པོ་རོ་མོཊ་ལགས། དེ་ལས་མཇུག་གི་འདི་པི་ལེསི་ཟེར་ལགས། ད་ང་བཅས་ན་གཞོན་འདི་ཚུ་གྲ་སྒྲིག་འབད་ནི་གི་པི་རི་པེར་ལགས། དེ་ལས་པི་གི་པོ་རོ་མོཊ་འདི་ང་བཅས་ར་ན་གཞོན་འདི་ཚུ་ལུ་ཡང་ཅིན་སྒེར་སྡེ་འདི་ཚུ་ལུ་ཉེན་སྲུང་གི་ད་འདྲཝ་དཀའ་ངལ་འདི་ཚུ་ཡོད་པ་ཅིན་དེ་སྦེ་མེདཔ་སྦེ་གི་འཆར་གཞི་འདི་ཚུ་ཡར་རྒྱས་གཏང་ནི་གི་ད་འདི་བཟུམ་བརྩམ་ནི་གི་ད་གཉིས་པ་ལགས། དེ་ལས་མཇུག་འདི་ར་ད་པི་ལེསི་ང་བཅས་ཁོང་ད་དགོ་མི་འདི་ཚུ་ལུ་ཀྲིག་ཀྲི་སྦེ་སྤྲོད། ད་དེ་ལས་སི་ཀིལསི་མིསི་མེཆ་ཡོད་དེ་ར་འབད་རུང་ད་མཐུནམ་སྦེ་ར་བཟོ་སྦེ་ང་བཅས་ཀྱིས་ལཱ་གཡོག་གི་གོ་སྐབས་བྱིན་མི་འདི་ཨ་ནི་གསུམ་འདི་ལུ་ཡོདཔ་ཨིན་ཟེར་ལགས། ད་ཉེན་སྲུང་གི་ད་ང་བཅས་ཀྱི་ཐད་ཁར་འབད་དེ་ར་འབད་རུང་ད་ཨ་ནི་འདི་གུ་གཞི་བཞག་སྟེ་3P མོ་ཌེལ་གུ་གཞི་བཞག་འབད་བ་ཅིན་འདི་ཚུ་མར་ཉམས་བཅུག་སྦེ་ད་ལོག་ཤུལ་ལས་ད་འདི་ཡར་སྒེར་སྡེ་ནང་ལཱ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་མས། ད་འདི་བཟུམ་གྱི་ཨི་མེཇ་ཅིག་བིལཌ་ཨཔ་འབད་དགོ་པས་ལགས། ཏེ་དེ་འབད་སོང་པ་ཅིན་ཐད་རི་བ་རི་ར་དཀའ་ངལ་འདི་སེལ་ཚུགས་ཟེར་ལགས། ད་ཅི་ད་རིས་ཁྱོད་ར་ནཱ་ཏེ་ཞིབ་འཚོལ་འབད་མི་གི་ནང་ལུ་ག་ཅི་ཚུད་དེ་འདུག་ཟེར་བ་ཅིན་ཏེ་ང་བཅས་ར་ཧ་ཡར་ཀོ་ལི་ཕི་ཀེ་ཤཱན་ཏེ་ཧ་ཡར་ཨན་ཨེམ་པོལོའི་མེནཊ་ཟེར་དེ་སྦེ་འདུག་པ་ལགས། ད་ང་བཅས་ར་གི་ཤེས་ཚད་འདི་མངམ་མངམ་ཏེ་ཡོདཔ་འབདཝ་ད་ལུ་དེ་ལས་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་ཅིག་ཏེ་འདི་ནང་ལུ་ཏེ་མངམ་མངམ་ཐོན་ཏེ་གི་སྦེ་ཟེར་བའི་གི་ལོ་རྒྱུས་ཅིག་ཁྱེར་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ཨིན་ན་ཅིག་ལགས། མ་པ་ང་གིས་ཅིག་ལས་བལྟ་སྟེ་འབད་རུང་ཡོད་ར་ཟེར་མཐོངམ་མས་སྨོ་ལགས། ད་རང་གི་ཤེས་ཚད་འདི་ཡར་ཡར་འགྱོ་བའི་སྒང་ལས་ལཱ་ཐོབ་ནི་འདི་གི་གོ་སྐབས་འདི་ཡར་ཡར་འགྱོ་དགོཔ་ད་ལུ་ཏེ་ལཱ་མ་ཐོབ་པའི་གི་དཀའ་ངལ་འདི་ཡར་ཡར་འགྱོཝ་མས་པ་ལགས། ད་འདི་ཁག་གསུམ་སྦེ་ད་མནོ་བསམ་བཏང་དགོ་པས་ལགས། ད་གཅིག་འདི་ཨོ་ཀུ་པེ་ཤཱན་ཟེར་ང་བཅས་ཨིང་སྐད་ནང་འབད་བ་ཅིན་རང་གི་ལཱ་གི་ད་ང་བཅས་ལཱ་ཆུང་ཀུ་འདི་མ་པ་ལས་ར་འབད་དགོ་མ་མནོ་སྦེ་སྡོད་འོང་། ད་ཤེས་ཚད་ཡར་རྒྱས་ཡར་ཡར་འགྱོ་འབད་བ་ཅིན་ད་མེ་ནེ་ཇར་དེ་ལས་ཡར་གྱི་བོསི་འདི་ཚུ་ར་འབད་དགོ་མནོ་སྟེ་གི་ད་དེ་སྦེ་སྡོད་མི་ཅིག་གི་ཨོ་ཀུ་པེ་ཤཱན་གུ་རུབ་ད་དེ་སྦེ་བལྟ་ཡི་བལྟ་ཡི་ལགས། ང་གིས་དེ་སྦེ་ར་འདུག་ཟེར་ཞུ་ནི་ལགས། ད་འདི་གི་ཨོ་ཀུ་པེ་ཤཱན་ད་ང་བཅས་ཀྱིས་མནོ་བསམ་བཏང་ད་འདི་ནང་འབད་ནི་ཟེར་མི་གི་མནོ་བསམ་གྱིས་སྦེ་ཅིག་ད་ཤེས་ཚད་ཡར་ཡོད་རུང་ཡང་ད་ལཱ་གཡོག་ཐོབ་མི་འདི་གོ་སྐབས་ཉུང་སུ་ཅིག་སྦེ་ཡོད་མི་འདི་ཅིག་དེ་ལས་བརྟེན་ཏེ་ཨིན་ལགས། ད་གཉིས་པ་འདི་ལུ་འབད་བ་ཅིན་nature of employment ཟེར་ལགས། ང་བཅས་ལ་ལུ་ཅིག་རེ་གུ་ལར་ད་རེ་གུ་ལར་ཨེམ་པོལོའི་མེནཊ་འདི་ར་འཚོལ་སྡོད་ཀྱི། ད་ཀོན་ཊེཀཊ་ཡོད། ད་ང་བཅས་ཀྱི་ལ་ལུ་ཅིག་ཊའིམ་བེསི་སྦེ་ཡོད་པ་ལགས། ད་འདི་ཚུ་འདི་མ་པ་ལས་ར་དགོ་མ་བཏུབ་འབད་མི་འདི་གིས་ད་འདི་གིས་ཏེ་འདི་ལས་བརྟེན་ཏེ་ད་ང་བཅས་ར་ཤེས་ཚད་ཡར་ཏེ་ཡར་ཡོད་དེ་ར་འབད་རུང་ལཱ་གཡོག་གི་གོ་སྐབས་འདི་ཆུང་སུ་ཆུང་སུ་ཆུང་སུ་སྦེ་འགྱོཝ་མས་པ་ལགས། དེ་འབདཝ་ལས་བརྟེན་ལཱ་གཡོག་མ་པ་ལས་ར་ཆུང་ཀུ་ཡོད་ས་ ཆུང་ཀུ་འདི་ནང་ལས་ལཱ་ཐོབ་ལགས། ཐོབ་པ་འདི་ལཱ་ཁག་ར་ཡོད་ལགས། ལགས། དེ་འབདཝ་ལས་བརྟེན་ཤེས་ཚད་ཡར་ཡར་འགྱོ་ཁོང་གི་ལཱ་གཡོག་གི་གོ་སྐབས་འདི་མང་མང་སྦེ་ར་ཁོང་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་མང་མང་སྦེ་ར་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་དུས་རབས་21པའི་གི་ནང་ལུ་ད་ང་བཅས་ར་རྒྱལ་ཁབ་འདི་གོང་འཕེལ་མདུན་དུ་སྤོ་བའི་གི་ད་གནས་སྟངས་ནང་ལུ་ལགས། ཏེ་ང་བཅས་ར་གི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སེལ་དགོ་པ་ཅིན་དེ་ལས་རྒྱལ་ཁབ་ནང་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ཡང་ཏེ་འདི་ནང་ལུ་ཏེ་རྒྱ་སྐྱེད་བཏང་སྟེ་གི་སྦེ་དེ་ལས་འདི་ཚུ་འབད་དགོ་པས་ལགས། ཨ་ནི་འབདཝ་ད་ལུ་བཟོ་གྲྭ་འཕྲུལ་ཁང་འདི་ཚུ་ཡང་རྒྱ་སྐྱེད་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཏེ་ལཱ་གཡོག་འདི་ཚུ་ཡང་བྱིན་ཚུགས་པས། འབདཝ་ད་ལུ་འདི་གིས་ལཱ་གཡོག་གི་གནས་སྟངས་ཅིག་ཡང་མར་ཕབ་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ད་རིས་ཞིབ་འཚོལ་འདི་ཏེ་ང་བཅས་ར་འཆར་གཞི་10པ་དང་11པ་དེ་ལས་12པ་གི་ནང་ལུ་ཏེ་འབད་འབདཝ་ད་ལུ་ཨ་ནི་བཟུམ་མའི་འདི་ཚུ་གི་ནང་འཁོད་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། བཟོ་གྲྭ་འཕྲུལ་ཁང་འདི་ཚུ་ཡང་གོང་འཕེལ་རེ་འགྱོ་དེས་ག་ལགས། རྒྱལ་ཁབ་ནང་ལུ་ག་དེ་སྦེ་འདུག་ལགས། ད་འདི་ང་གིས་ཞིབ་འཚོལ་ནང་ལུ་མ་ཚུད་ཡོད་ལགས། ཅིག་འདི་མ་ཚུད་ལགས། ལགས། ཨིན་དེ་ར་འབད་རུང་ཡང་ད་ནཱ་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་གི་གནས་སྟངས་ཅིག་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ད་ལྟོ་ཚུན་ཚོད་རྩ་འགེངས་ཏེ་གི་ར་འབད་དེ་ར་འདུག་ཟེར་ཞུ་ནི་ལགས། ད་དཀའ་ངལ་སྦོམ་ཤོས་ར་ད་ང་བཅས་ཀྱི་ཨིང་སྐད་ནང་འབད་བ་ཧིའུ་མཱན་རི་སོརསི་ཌི་ཝེ་ལོབ་མེནཊ་ཟེར་ལགས། ལགས། ད་ང་བཅས་དཔེ་ཆ་ལྟ་ནི་འབད་རུང་ཡང་ཏེ་རང་གི་རིག་རྩལ་འདི་ཚུ་ཡར་རྒྱས་གཏང་ནི་གི་གོ་སྐབས་འདི་ཚུ་འབད་དེ་ར་འབད་རུང་ཡང་འདི་གི་ཐད་ཁར་ཨ་ཙི་ཙི་སྐྱོ་སུ་ཅིག་འདུག་ཟེར་ལགས། ལགས། ད་སོ་སོ་བློ་སླབ་དགོ་པ་ཅིན་ད་ང་བཅས་ར་གི་སྒེར་སྡེ་འདི་ནང་ལུ་ད་ལྟོ་ལགཔ་དང་འདི་ཚུ་ཐོབ་ནི་བཅའ་ནི་འདི་ཚུ་དོ་རེ་རེ་འབོར་ཆེ་ཏོག་ཏོ་སྦེ་ར་འདུག་ཟེར་ལགས། ད་འདི་ནང་ལུ་ད་ང་བཅས་ཀྱི་ལཱ་འབད་མི་འདི་ཚུ་ཡང་ད་རུང་དགའ་ཏོག་ཏོ་སྦེ་ར་འདུག་ནུག་ཟེར་ལགས། ལགས། ད་དེ་ལས་ང་བཅས་ཀྱི་ད་ལྟོ་མོ་ཌརན་གྱི་ཊེཀ་ནོ་ལོ་ཇི་ཟེར་སླབ་མས་ལགས། ད་འདི་བཟུམ་འབད་དེ་ར་འབད་རུང་གནམ་མེད་ས་མེད་ལེགས་ཤོམ་སྦེ་ལཱ་བཀོལ་ཏེ་གི་ར་ང་བཅས་གཞུང་གི་ཡིག་ཚང་ནང་ལས་བ་དྲག་སྦེ་རོགས་ལ་ལུ་ཅིག་གིས་རོགས་ལས་དེ་སྦེ་འབད་མི་འདི་ཚུ་ཡང་མཐོང་ཡི་ལགས། ལགས། ད་དེ་སྦེ་གནས་སྟངས་འདི་དེ་སྦེ་ད་མཐོངམ་མས་ཟེར་ཞུ་ནི་ལགས། ལགས། ད་ཨ་ནི་བཟོ་སྐྲུན་གྱི་ནང་ལུ་ཅིག་ཞུ་དགོ་པས། ད་རིས་ང་བཅས་ར་གི་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་ཅིག་ཏེ་ད་རིས་ང་བཅས་ར་གི་ཕྱིའི་ལས་མི་འདི་ཚུ་ནང་ན་འབག་འོང་། ད་འདི་ལྟཝ་ད་ལུ་ལཱ་འབད་མི་མང་ཤོས་ཅིག་ང་བཅས་ར་བཟོ་སྐྲུན་ནང་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་གི་ན་གཞོན་འདི་ཚུ་གིས་ད་བཟོ་སྐྲུན་ནང་ལུ་ལཱ་འབད་མ་བཏུབ་མི་འདི་ག་ཅི་ལས་བརྟེན་ཏེ་གི་ཞིབ་འཚོལ་དང་འཁྲིལ་བ་ཅིན་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་འདུག་ག། གཞན་དེ་བཞིན་གྱི་འབད་བ་ཅིན་བཟོ་སྐྲུན་གྱི་ནང་ལུ་ས་གོ་ལེ་ཤ་འདུག་ལགས། ང་བཅས་ར་གི་ན་གཞོན་མང་ཤོས་ཅིག་འདི་ནང་ལུ་ལཱ་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་བྱུངམ་སྨོ་ལགས། ད་འདི་ཧེ་མ་ལས་ར་ཐོན་ཐོན་སྲིད་པའི་གི་དཀའ་ངལ་ཅིག་ར་འདུག་ཡི་ལགས། ལགས། ད་བཟོ་སྐྲུན་འདི་ནང་ལུ་གོ་སྐབས་གནམ་མེད་ས་མེད་ཡོད་ལགས། ནཱ་གིས་ཞུ་དོ་བཟུམ་སྦེ། ལགས། ཏེ་ཧེ་མ་ལས་ར་ང་བཅས་ཧའིཌྲོ་པ་ཝར་ལས་འགོ་བཙུགས་ད་ཁྱིམ་འདི་ཚུ་ད་རེས་ནངས་པ་འདི་ག་དེ་སྦེ་རྐྱབ་མས། ད་དེ་ལས་ཡར་མར་ཡར་རྒྱས་གོང་འཕེལ་གྱི་ལས་རིམ་འདི་ཚུ་གནམ་མེད་ས་མེད་ཡོད་ལགས། ད་ང་བཅས་ལཱ་ཁག་སྦེ་ད་རྒྱ་གར་ནང་འབྲུག་ལུང་པ་ལུ་འབག་སྟེ་གི་ཁོང་ལུ་ལཱ་འབད་བཅུག་སྟེ་འབད་མི་འདི་གཙོ་བོ་ར་ང་བཅས་ཀྱི་ད་ན་གཞོན་འདི་ཚུ་ལཱ་འབད་མ་བཏུབ་པའི་གི་དཀའ་ངལ་གྱིས་ཨིན་ལགས། ལགས། འདི་ག་ཅི་ལས་བརྟེན་ཏེ་འབད་མ་བཏུབ་ཟེར་བ་ཅིན་བསམ་བསྐྱེད་བསམ་པ་གིས་སྦེ་ར་ཨིན་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལུ་དོ་རུང་རེ་སྦེ་ར་བཀོད་དེ་ར་ཡོད་ལགས། ཝརཀ་ཨེ་ཊི་ཊིའུཌ་ཟེར་ལགས། ང་བཅས་ཀྱི་ད་འདི་འདི་གཙོ་བོ་ར་ཏེ་རང་གི་མནོ་བསམ་བཏང་ཐངས་ཅིག་ཏེ་རང་གི་ཕམ་སྤུན་ཆ་ཚུ་ཨིན། ད་དེ་མནོ་བསམ་མས། འདི་གིས་ད་རང་ལུ་ཨིན་ཕུ་ལུ་ཨེནསི་འབད་མི་གི་གསུམ་གྱི་ལས་བརྟེན་ཏེ་ཝརཀ་ཨེ་ཊི་ཊིའུཌ་ག་བཟུམ་མནོ་བསམ་བཏང་མི་ན་འདི་ལཱ་ལེགས་ཤོམ་ཨིན་ན་མེན་ན་འདི་འགྱོ་ན་འབད་ན་མ་འབད་ན་ལགས། མནོ་བསམ་བཏང་མི་འདི་འདི་ལས་བརྟེན་ཏེ་ཨིན་ཟེར། ལགས། ད་དཔྱེ་སྦེ་ཞུ་བ་ཅིན་ད་ཨ་ལུ་ཅིག་ད་ཀོ་མིའུ་ནི་ཊི་གནམ་མེད་ས་མེད་ཁོང་བིཛ་ནེསི་འབད་མི་གི་ད་ཨ་ནི་ལུང་ཕྱོགས་ལས་གཡུས་ལས་ཅིག་འབད་བ་ཅིན་སྨོ་ལགས། ལགས་ལགས། ད་ཨ་ལུ་འདི་བློ་ལས་སླབ་སྟེ་ར་འབད་རུང་ཡང་རོགས་དང་གཅིག་ཁར་འབད་བཞག་བཞག་ཡང་གནམ་མེད་ས་མེད་བིཛ་ནེསི་དང་འདི་ཚུ་འབད་མི་གི་ཁོ་གི་བློ་ར་ཨ་ནི་སྦེ་ཐོན་འོང་ལགས། ལགས་ལགས། ད་ཨ་ལུ་ཅིག་ད་ག་ནི་ལཱ་འབད་ནི་མེད། དེ་སྦེ་ར་སྡོད་མི་མནོ་བསམ་གནམ་མེད་ས་མེད་བཏང་མི་གི་མེན་པའི་གི་ལུང་ཕྱོགས་གཡུས་ལས་ཅིག་འབད་བ་ཅིན་དེ་སྦེ་ག་ནི་མི་འོང་ཟེར་ལགས། ལགས། ད་ང་གིས་ཞིབ་འཚོལ་ནང་Theory of Planned Behavior ཟེར་ལགས། ལགས། པར་སོ་ནཱལ་བི་ལིཕ་དང་སོ་སའི་ཊི་གི་བི་ལིཕ། ལགས། དེ་ལས་ཀོ་མིའུ་ནི་ཊི་གི་བི་ལིཕ་འདི་ཚུ་གིས་རང་ལུ་རང་གི་མནོ་བསམ་བཏང་ཐངས་འདི་ལུ་རག་ལས་ཟེར་ལགས། འདི་ཨ་ནི་འབད་ར་འབད་འོང་ཟེར་ལགས། ཨིན་ཕུ་ལུ་ཨེནསི་འབད་འོང་ཟེར་ལགས། སོ་དེ་ལས་བརྟེན་ཏེ་གིས་ང་བཅས་ར་གི་རྒྱ་གར་ལས་ལཱ་ཁག་རེ་འབག་མི་འདི་ང་བཅས་ར་གི་ན་གཞོན་འདི་ཚུ་གི་བསམ་ཁ་སེམས་ཅན་དེ་སྦེ་ཡོད་ནི་འདི་གིས་ཨིན་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ད་ལྟོ་མནོ་བསམ་བཏང་འབདཝ་ད་ལུ་ད་རིས་ང་བཅས་ར་གི་ལཱ་འབད་ནི་གི་ས་གོ་འདི་ཏེ་བཟོ་སྐྲུན་ནང་ལས་ཕར་འབད་བ་ཅིན་ལེ་ཤ་ང་བཅས་ར་ན་གཞོན་འདི་ཚུ་འགྱོ་འབད་ཚུགས་ནི་མས་པ་ལགས། ཨིན་རུང་འདི་ནང་ལུ་ང་བཅས་ར་གི་ལཱ་གི་མནོ་བསམ་ཅིག་བཏང་བསམ་སྤྱོད་ཅིག་འདི་ནང་ལུ་ཝའི་ང་ད་རིས་བཟོ་སྐྲུན་གྱི་ནང་ལུ་ལཱ་འབད་བ་ཅིན་ད་དང་པ་རང་གི་ཆ་རོགས་འདི་ཚུ་གིས་ཝའི་ཁོ་ཕར་ཏེ་བཟོ་སྐྲུན་གྱི་ནང་ལུ་ཨིན་མས་ཟེར། དེ་ལས་མི་སྡེ་གི་ཁ་ཐུག་ལས་འདི་ཚུ་མནོ་བསམ་བཏང་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་གཞན་དུ་ཟེར་ཏེ་དེ་སྦེ་བལྟ་དོ་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ཡང་སྔོན་མ་ཡང་གནས་སྟངས་དེ་སྦེ་སྡོད་ནུག། ད་རེས་ཡང་གནས་སྟངས་ཨ་ནི་སྦེ་སྡོད་ནུག་ལགས། ད་ནཱ་ལས་ཕར་འབད་རུང་གནས་སྟངས་ཨ་ནི་སྦེ་ར་སྡོད་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ནཱ་གི་ཞིབ་འཚོལ་ལས་འབདཝ་ད་ལུ་ཏེ་འགྱུར་བཅོས་ཅིག་འོང་ནི་བཟུམ་ཅིག་ཚོརཝ་མས་ལགས། ད་འགྱུར་བཅོས་འོང་ན་མ་འོང་ན་འདི་ཁོ་ར་གི་ལག་པར་ཨིན་ལགས། ལགས། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་འཆར་གཞི་ལས་རིམ་བརྩམ་ན་མ་བརྩམ་ན་ང་བཅས་ར་གི་ལག་པར་ཨིན་ལགས། ལགས། ཏེ་དེ་འབདཝ་ལས་བརྟེན་ད་གཙོ་བོ་གཙོ་བོ་ར་ད་བསམ་སྤྱོད་ད་འདི་ཚུ་ང་བཅས་ཀྱིས་འགྱུར་བཅོས་འབད་དགོ་པ་ཅིན་ད་ལཱ་ཆུང་ཀུ་འབད་རུང་གནམ་མེད་ས་མེད་ལེགས་ཤོམ་ཨིན། དེ་སྦེ་འདི་དང་འདི་ཐོབ། ད་འདི་དང་འདི་ལེགས་ཤོམ་ཨིན་ཟེར་གོ་བ་བརྡ་སྤྲོད་ཀྱི་ལས་རིམ་ཀའུན་སི་ལིང་ཀ་རི་ཡར་ཀའུན་སི་ལིང་ལགས། ཟེར་མི་འདི་ཚུ་ད་ཏིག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 ་སྦེ་བཙུགས་ཏེ་ཆུང་ཀུ་སྒང་ལས་ར་ད་ཨ་རྟག་ར་ང་བཅས་ཀྱིས་ད་ཁྱེད་ཀྱི་ཀི་ལཱསི་ད་སི་ཀུལ་གྱི་ད་དེ་སྦེ་སྟོན་འོང་ཟེར་སླབ་སྦེ་ལགས། འགྱོ་མི་བཏུབ་ལགས། ད་ལགས། ང་བཅས་ད་ཕམ་ལས་འགོ་བཙུགས་ཏེ་གིས་ང་བཅས་སོ་ད་མི་སྡེ་ལས་འགོ་བཙུགས་ཏེ་གིས་ང་བཅས་མི་ངོ་ཤེསཔ་འདྲིས་ཤེསཔ་ལས་འགོ་བཙུགས་ཏེ་ག་ར་གིས་ཡོན་ཏན་འདི་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས། ད་ཨ་ནི་བསམ་སྤྱོད་འདི་ང་བཅས་འགྱུར་བཅོས་འབད་དགོ་པ་ཅིན་ཀ་རི་ཡར་ཀའུན་སི་ལིང་ཨ་ནི་སྦེ་ལེགས་ཤོམ་སྦེ་ཞིབ་ཞིབ་སྦེ་ཁོང་བཟོ་སྦེ་འབད་བ་ཅིན་དེ་སྦེ་དཀའ་ངལ་འདི་མི་འབྱུང་པས་ཟེར། ད་དྲི་བ་མཇུག་ཅིག་ཞུ་གེ་ལགས། ལགས། ད་ད་རེས་ཅིག་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ང་བཅས་ར་གི་ད་རིག་རྩལ་འདི་ར་དགོཔ་ཨིན་མས་ལགས། སི་ཀིལསི་འདི་ར་དགོཔ་ཨིན་མས། ཏེ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་མཛད་དགོཔ་ག་ཅི་འདུག་ག། དེ་ལས་ད་རེས་ནཱ་གིས་ཏེ་ཞིབ་འཚོལ་འབད་མི་ནང་ལུ་ཏེ་ང་བཅས་ར་འདི་ནང་ལུ་ཏེ་འདྲ་མ་འདྲ་གི་ཏེ་འདི་ནང་ལུ་ཁྱད་པར་འདི་ཚུ་ལེ་ཤ་ཆགས་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་རེས་ཏེ་ང་བཅས་ར་གི་ཏེ་བསླབ་བྱ་ཅིག་འདི་ནང་ལུ་ལམ་སྟོན་ཅིག་ཏེ་ག་ཅི་བཟུམ་ཅིག་ར་གནང་སྟེ་ཡོདཔ་ཨིན་ན། མཇུག་ཅིག་ལགས། ལགས་ལགས། ད་གཞུང་གི་ཁ་ཐུག་ལས་རྐྱངམ་ཅིག་གིས་མ་དོ་བར་ད་འཆར་གཞི་བརྩམ་མི་འདི་ཚུ་ད་ང་བཅས་ཨེ་ཇུ་ཀེ་ཊར་ཟེར་ད་སི་ཀུལ་ད་འདི་ཚུ་དེ་ལས་མི་སྡེ་འདི་ཚུ་ག་ར་གིས་ད་ཅོག་ར་འཐདཔ་སྦེ་ར་ང་བཅས་ན་གཞོན་གྱི་དཀའ་ངལ་འདི་ལུ་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ལགས། ལགས། ད་འདི་དང་པ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ན་གཞོན་འདི་ཚུ་པི་རི་པེར་འབད་ནི་གི་ད་གྲ་སྒྲིག་འབད་ནི་གི་རིག་རྩལ་དང་འདི་ཚུ་གནང་སྟེ་གིས་གྲ་སྒྲིག་འབད་ནི་གི་གཅིག། ལགས། དེ་ལས་ང་བཅས་སྒེར་སྡེ་དང་འདི་ཚུ་ནང་ལུ་ལཱ་གཡོག་གི་གོ་སྐབས་འདི་ཚུ་ཡར་དྲག་བཏང་ནི་དང་དེ་ལས་སེཕ་ཊི་མེ་ཇར་འདི་ཚུ་ཨ་ཙི་ཉུང་སུ་ཅིག་སྦེ་བཟོ་ནི་དང་ལེགས་ཤོམ་བཟོ་ནི་གཉིས། དེ་ལས་མཇུག་ར་ང་བཅས་ཀྱི་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་དང་འདི་དེ་སྦེ་ཨིན་ཟེར་སླབ་པའི་གི་བརྩམ་དགོཔ་གི་ལས་རིམ་འདི་ཚུ་འབད་མི་གི་གསུམ་འདི་འབད་དགོཔ་འདི་གནམ་མེད་ས་མེད་ངེས་ཏིག་ཨིན་པས་ཟེར་ལགས། ལགས། ད་དེ་འབདཝ་ལས་བརྟེན་ང་བཅས་ར་གི་སྤྱི་རུབ་ཐོག་ལས་ད་ཅི་ཞུ་དོ་བཟུམ་སྦེ་3P མོ་ཌེལ་ཟེར་པི་རི་པེར་པོརོ་མོཊ་པི་ལེསི་གུ་བརྩོན་ཤུགས་བསྐྱེད་འབད་བ་ཅིན་ཏེ་ང་ར་གི་ད་ཞིབ་འཚོལ་ལས་འབད་བ་ཅིན་དེ་གིས་ལེགས་ཤོམ་འགྱོ་ནི་འོང་ཟེར་ད་དེ་སྦེ་ཡོད་པས་ལགས། ང་ར་གི་ཁ་ཐུག་ལས། ལགས་ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ང་བཅས་ར་ནཱ་ཏེ་ལཱ་གཡོག་འགོ་དཔོན་གྱི་ཁ་ཐུག་ལས་ཏེ་འདི་ནང་ལུ་ཁོ་ར་གིས་ཏེ་ཞིབ་འཚོལ་ཅིག་མཛད་དེ་གིས་སྦེ་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཏེ་ལཱ་གཡོག་མ་ཐོབ་པའི་དཀའ་ངལ་དེ་ལས་ང་བཅས་ར་ཏེ་རིག་རྩལ་དང་འབྲེལ་བའི་གི་འདི་ནང་ལུ་དཀའ་ངལ་འདི་ཚུ་ཡང་འདི་ནང་ལུ་ཏེ་འགྲིག་མ་འགྲིག་གི་ཏེ་ཐོག་ལས་སྦེ་འདི་ནང་ལུ་ཞིབ་འཚོལ་འབད་དེ་ཡོད་མི་གི་སྐོར་ལས་ཏེ་ང་བཅས་ཀྱི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཚེས་བཅུ་འདི་རང་ཟླ་བརྒྱད་པའི་ནང་གནང་སྲོལ་ཡོད་བཞིན་དུ་དུས་ཅི་ཡང་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཞལ་གྲངས་70ཙམ་གྱིས་ཚེས་5ལུ་དྲུང་བཀྲ་ཤིས་དང་ཚེས་6ལས་འགོ་བཟུང་ཀུན་ར་ནང་ཚེས་བཅུ་ཉིནམ་གསུམ་དང་ཚེས་9ཆེས་10ཐམ་སྤྱི་ཟླ་དགུ་པའི་སྤྱི་ཚེས་24གི་ཉིནམ་ལུ་ཞབས་དྲུང་དྭགས་ན་མི་ཚེ་དབང་དང་ནང་རྟེན་མཇལ་ཁ་མི་མང་ལུ་རྟེན་དབང་གནང་ནི་ཨིནམ་ལས་དབང་ཞུ་ནི་གི་དད་པ་མོས་གུས་ཡོད་མི་ཚུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་རྡོ་གཅལ་ནང་འཛོམས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་ དྲོ་པ་ཆུ་ཚོད་9་གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10་པའི་གི་སྤྱི་ཚེས་16་ཉིན་མ་ཆུ་ཚོད་2་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola Repeater Equipment དེ་ལས་two-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10་པའི་སྤྱི་ཚེས་23་ལས་སྤྱི་ཟླ་11་པའི་སྤྱི་ཚེས་6་ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661་དང་17469794་དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023་དང་24་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚབ་མ་སྦེ་ལྡོག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་གཙང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙོམ་ཙོམ་སྦེ། ཙོམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ན་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo. You're watching the BBS News with me, Kulawati Guragai. In the headlines. Trashiyangtse proposes 100 million ngultrum for Dongdi Dzong reconstruction. Man arrested after stabbing neighbor to death in Samdrup Jongkhar. And concerns over supply deficit likely to soar global oil prices. The Trashiyangtse District Administration has proposed a 100 million ngultrum budget for the reconstruction of Dongdi Dzong in the 13th five-year plan. The monument was deconstructed after it sustained several cracks on its walls due to earthquakes, especially in 2008. The deteriorated condition of the structure also posed risk to the monks. It is the seat of the Trashiyangtse Rabdey. Deconstruction work of the three-story structure was completed a few months ago. The district administration sought technical support from the Department of Culture and Dzongkha Development to reconstruct the structure. སྲོལ་འཛིན་ལྷན་ཁག་ལྟེ་བ་ནང་ལས་ར་དེ་ལས་ད་གཙོ་འཛིན་ཏེ་བྱོན་གནང་ཡི་ལགས། ནཱ་ལུ་ཏེ་ཁོང་ཏེ་བཟོ་རིག་པ་ཡང་དེ་ལས་ཏེ་གསུམ་དེ་ཅིག་བྱོན་སྦེ་ནཱ་གཟིགས་ཞིབ་གནང་མི་ག་ལས་ད་ནི་ས་གནས་འདི་གིས་ར་མི་བཏུབ་པས། ས་འདི་འདི་ར་འབབ་རྐྱབ་ནུག་ཟེར། ད་ནི་འབད་ནི་གི་ནི་འདི་གིས་ཏེ་ད་མ་པ་རྩ་བ་ནས་ར་བཞེངས་དགོ་པས། ཏེ་བཞེངསམ་ད་ཡང་འདི་འཕྲིན་ལས་འདི་ད་བཞེངས་ནི་མེནམ་འབད་ཞིན་ན་ད་ས་འདི་བཤུབ་ཞིན་ན་ད་ལོ་གཅིག་དེ་ཅིག་བཞག་དགོ་པས་ཟེར། ས་ཡི་བརྟག་དཔྱད་ཅིག་འབད་ས་གཏན་འཁེལ་ག་དེ་སྦེ་ག་ཨ་ནི་སྦེ་མཛད་ནི་སྦེ་ཏེ་ད་རེས་ནི་བཤུབ་ནི་འདི་ད་ནི་ཏེ་བཤུབ་ཚར་ཡི་ཟེར་ཞུ་ནི་ལགས། Currently, some of the monks and teachers of the Rabdey reside at Chhote Kora to perform daily rituals. The Rabdey has more than 150 monks and teachers. རྟེན་གྱི་སྐུ་རིམ་ལ་སོགས་པ་འདི་ཏེ་ད་ཆུ་ཚོད་3ལས་བཙུགས་དགོཔ་བཞི་ལྔ་ལས་བཙུགས་དགོཔ་ཉུང་མཐའ་འདི་ཏེ་ད་ཆུ་ཚོད་5ལས་བཙུགས་དགོཔ་ད་ཏེ་ཡར་མར་ཨ་ནི་སྦེ་འོངམ་ད་འདི་གནམ་མེད་ས་མེད་ཏེ་ད་དཀའ་ངལ་འདི་བྱུང་དང་འབྱུང་བཞིན་དུ་ཡོད་ཟེར་ཞུ་ནི། དེ་ལས་ཏེ་ནཱ་ལུ་ལྟ་རྟོག་འབད་དགོཔ་དེ་ལས་འཛིན་སྐྱོང་གི་ལཱ་འབད་དགོཔ་འབདཝ་ད་ཏེ་གནམ་མེད་ས་མེད་སྟབས་མ་བདེཝ་འདུག། ཨིན་རུང་ཏེ་འདི་ད་མགྱོགས་པ་ར་དེ་ལས་ཏེ་སྐྱབས་གནང་ནི་གི་རེ་བ་བསྐྱེད་དེ་སྦེ་ཏེ་དཀའ་ངལ་ཚུ་འདི་ད་ལྟོ་གཏན་འཇགས་ཀྱི་དཀའ་ངལ་མེན་མས། ཏེ་འཕྲལ་གྱི་དཀའ་ངལ་ཅིག་སྦེ་བརྩིས་སྦེ། The district administration said they hope to start the reconstruction works in the first financial year of the upcoming five-year plan. ཧེ་མ་ལས་ར་འདི་ནང་ལུ་སླར་བཞེངས་འབད་ནི་གི་འཆར་གཞི་འདི། The Dzong reconstruction plan was already there. However, due to the pandemic, the works could not start. The district administration do not have the technical capacity, so we have requested the department and we hope the dzong will start reconstruction by the first year of the 13th five-year plan. ད་སླར་བཞེངས་འབད་ཚུགས་པའི་གི་རེ་བ་དང་རེ་ཞིག་བསྐྱེད་དེ་ཡོད་ཟེར་ཞུ་ནི་ལགས། Currently, the relics of the monastery are housed in a separate hall at the site. The Dongdi Dzong is believed to be founded by Gongkhar Gyalpo, the grandson of Lhase Tsangma in 9th century. It is said to be later reconstructed by Terton Pema Lingpa in the 15th century. For Sonam Dargay in Trashiyangtse, Sonam Pem for BBS News. Thousands of people gathered in colorful attires to attend the annual Lhamoi Drumchod in the courtyard of Tashijong Dzong in Thimphu today. Devotees witnessed sacred mask dances performed by monks. The Lhamoi Drumchod was instituted by Je Khingkar Gyaltsen, the first reincarnation of Jamphel Dorji, the son of Zhabdrung Ngawang Namgyal, in the 18th century. Legend has it that Palden Lhamo, the protecting deity of Bhutan, appeared before Je Khingkar Gyaltsen while he was meditating at the Cheri Monastery and performed the dance. The festival has been performed for 314 years now in honor of the deity. A 58-year-old man is in police custody after stabbing a 49-year-old man. The incident occurred at 5:30 this morning at Denchi Chiwog of Gomdar Gewog in Samdrup Jongkhar. According to sources, the dispute between the two started when the 58-year-old, who was reportedly sick, approached the deceased, asking him to perform a ritual. However, tensions escalated when the deceased declined the request, leading to a heated argument. The disagreement turned violent as the 58-year-old man brandished a knife and stabbed the victim. The victim reportedly died on the spot. Police are investigating the case. For years, cardamom cultivation has been a lucrative income source for the farmers of Khangma Chiwog in Pema Gatsel's Yurung Gewog. However, the yield has dropped considerably this year, leaving the farmers disheartened. The farmers attribute the drop in cardamom yield to unpredictable weather patterns. With the moderate climate, cardamom usually bear good yields, providing a valuable source of income for the farmers. However, this year has been challenging for them as the cardamom yield has dropped significantly. This year, the business is not good. We used to make good income in the past. I think the drop in production is due to less rainfall during the flowering season. The sun has affected the flowers. We do not harvest as we did in the past. We will keep cultivating, but it is disheartening. Rainfall was less during the flowering season, so I'm expecting only half of last year's harvest. As we depend solely on cardamom and maize, this has affected us significantly. Last year, I harvested 10 sacks of cardamom and some even got 20. But this year, I collected only three sacks, while some had only four to five sacks. Rain was minimal during flowering, but later we had some rainfall that somehow improved our yields. As a result, the plants have borne fruits as usual, but the seeds are fewer this time. Despite the challenges, the cardamom plants are healthy. The farmers remain hopeful for better times, considering the current low yield as a temporary setback. With increasing demand for the spice in both domestic and international markets, they anticipate fetching higher prices, which may compensate for the lower yield. Last year, despite the low price due to the quantity, we earned something. This year too, we hope that if price rise, we can somehow manage to earn a similar income. Although our yield is low, we would be happy if we could fetch better prices. Despite the healthy plants, the weather limited our yield this year. However, we are hoping for better yield next year. More than 60 households in Khangma Chiwog cultivate cardamom in an area of over 30 acres. Last year, the farmers harvested around 5 metric tons of cardamom worth 2.5 million ngultrum. For Thinley Dorji in Pema Gatshel, Kinzang Lhaden, BBS News. Once a bustling hub, the Community Gene Bank of Bulli in Zhemgang now has its door locked. The gene bank was established 5 years ago to preserve and store seeds of native crops, which are on the brink of extinction. However, the group of farmers responsible for running the facility is struggling to keep it afloat, and many members have left due to its bleak future. A farmers group called Buli Sonam Nyamsung Detsen was established in 2018 with 28 members. But today, the storage has only four members. For 3 years, we hardly did any business, and after 5 years, 22 members had left the group. Only six of us remained, working on vegetable production and supplying to the nearby schools every month. Two more left recently, leaving just four of us trying to keep it going. We do not have enough money right now to buy supplies. We have been surviving by doing other businesses and saving some money. However, when members leave, we have to split the accumulated amount. So the four of us stayed determined not to waste our resources. As the unit is now faced with challenges, hope now rests on a new venture. The four remaining members are now planning to start a bakery business. Realizing we can't sit idle or waste our resources after investing so much in the gene bank, we proposed to the Gewog administration that we undergo bakery training. Our plan is to start a bakery shop here. During the initial establishment, the farmers group collected about 38 different seeds from various villages in Nangkor Gewog and stored them in the bank. Funded by the UNDP, the project, the first of its kind in Zhemgang, was constructed at about 3 million ngultrum. For Pema Samdrup in Zhemgang, Tsering Deki for BBS News. In a move to enhance the beauty of the community, officials of Sarpang District Administration and community members have decided to extend their weekly social work efforts. Usually, they would dedicate half a day every Friday after lunch to beautification and cleaning activities around Sarpang Tar. However, starting this month, they have opted for a full-day commitment, temporarily closing offices on Fridays. This will continue until the completion of the project. The initiative kicked off with the creation of flower beds along the roadsides for planting flowers. The primary goal of this temporary full-day commitment on Fridays is to enhance the aesthetic appeal of the recently completed 4.5-kilometer road network at Sarpang Tar. This effort includes landscaping and comprehensive cleaning. Speaking about this initiative, Sarpang Dzongrab Karma Wangdi highlighted the importance of a more comprehensive approach to beautifying the community and maintaining public spaces. This decision was made following consultations with various stakeholders. ཞི་གཡོགཔ་རྐྱབ་རྐྱབ་རྐྱངམ་ཅིག་མེན་ལགས། ད་ནཱ་ལས་ཕར་ང་བཅས་ར་གི་མཐའ་འཁོར་ཡོད་པའི་ཚོང་པ་དེ་ལས་འདི་བཟུམ་སྦེ་ལས་སྡེ་གཞན་གྱི་མི་འདི་ཚུ་ཡང་ང་བཅས་ག་ར་བསྟུན་གྲོས་རྐྱབ་སྦེ་ཏེ་ད་གནམ་དགུན་ཐོན་རནམ་ད་ལུ་ང་བཅས་ནཱ་མེ་ཏོག་འདི་ཚུ་ཏེ་ལེགས་ཤོམ་ཅིག་སྦེ་བཙུགས། ང་བཅས་ཀྱི་གསར་སྤང་ནཱ་ཐང་རྐྱངམ་ཅིག་མེན་པར་འབད་ཞིན་ན་ཤེལ་ལྕམ་ཐང་དེ་ལས་འདི་བཟུམ་སྦེ་གཞན་དང་གཞན་ཡང་ལས་སྡེ་ཁག་ལུ་ཏེ་ཕར་དགེ་ལེགས་ཕུག་ལས་ཕར་ང་བཅས་ག་ར་ཏེ་གནམ་དགུན་ཐོན་རནམ་ད་ལུ་ཏེ་མེ་ཏོག་འདི་ཚུ་ལེགས་ཤོམ་སྦེ་བྱ་ཤིག་ཤིག་བཙུགས། ཏེ་གུར་ལམ་འདི་ཚུ་ཡང་ག་ར་ཧིང་སངས་ས། Officials said that people have already been informed about the decision. If any urgent work that needs public service delivery occurs on Fridays, the officials would make themselves available. Meanwhile, Shecham town's representative said such community-driven initiatives not only improve physical infrastructure but also foster a sense of ownership and collaboration among officials and the community. ད་མི་ག་ཏེ་ལས་ད་ནཱ་སྐོར་ར་རྐྱབ་སྟེ་གི་ནཱ་ལྷོད་མི་འདུག་ལགས། ཏེ་ཁོང་འདི་ཚུ་གིས་ནཱ་ལས་ཕིཌ་བེཀ་འདི་ཚུ་འཇའ་ཆི་ཆི་ལེགས་ཤོམ། དེ་ལས་ང་བཅས་ཀྱི་ས་གོ་འདི་ནང་ར་ལེགས་ཤོམ་སྦེ་ཡོད་པ་ཅིན་འཇའ་ཆི་ཆི་སྦེ་ཡོད་པ་ཅིན་ཏེ་ད་ཐག་རིང་ས་གི་ཡོད་མི་གི་མི་འདི་ཚུ་ཡང་ཏེ་ནཱ་ཁོང་ར་ནཱ་བི་ཟིཊ་འབད་འོང་ཚུགས་པས་ཟེར་ཞུ་ནི་ཨིན་ལགས། The full-day social work collaboration between officials and community members aims not only to beautify the area but also to bring the community closer together. The objective is to create a cleaner, greener and more harmonious living environment for all Sarpang residents. The district administration expects to engage local community members, ensuring their long-term commitment and active participation in maintaining the beauty of their surroundings. For Karma Wangdi in Sarpang, this is Kipchu for BBS News. As the world grapples with rising inflation, a new economic challenge is on the horizon, surging global crude oil prices. According to international media reports, oil prices across the globe are rising because of growing concerns over a supply deficit. Brent crude, the oil price benchmark, rose to a 10-month high last week of almost 94 US dollars a barrel, up from 72 US dollars. In the next 2 months' time, crude oil price is expected to cross 100 US dollars a barrel. Saudi Arabia and Russia, members of the Organization of the Petroleum Exporting Countries or OPEC group, and two of the world's largest oil-producing nations, decided to reduce production last month. The International Energy Agency said that this decision by the two countries to cut production could cause a significant supply shortfall by the end of this year. Following Russia's invasion of Ukraine in February last year, oil prices soared, hitting more than 120 US dollars a barrel in June during the same year. Prices fell back to a little above 70 US dollars a barrel in May this year, but have steadily risen since then as producers have tried to restrict output to support the market. Analysts have warned that rising global oil prices could impact inflation. According to media reports, the drop in oil prices played a huge role in the fall of inflation in the first half of this year, but a rise is now expected to act as a brake in the second half and into 2024. In Bhutan, at the Lungtenzampa fuel depot, starting 16th of this month, the price of petrol stands at a little over 77 ngultrum per litre, while the diesel price is more than 84 ngultrum. The price increased by nearly 1 ngultrum for petrol and 2 ngultrum for diesel compared to the beginning of this month. Samten Dolkar, BBS News. A reminder of the headlines. Trashiyangtse proposes 100 million ngultrum for Dongdi Dzong reconstruction. Man arrested after stabbing neighbor to death in Samdrup Jongkhar. And concerns over supply deficit likely to soar global oil prices. In weather updates from the National Centre for Hydrology and Meteorology, the next 3 days are expected to be cloudy with light rainfall expected over the country. Southern and eastern parts can expect moderate to heavy rainfall during the same period. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771, or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is youth unemployment in Bhutan, a meta-analysis, lessons and perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular, urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtong, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan. One should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies, and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote, and place. So which will in turn try to touch on the vertices of the employment triangle, which is educational deficit, work attitude, and demographic transformation. How do you envision your 3P model recommendation in helping reduce youth unemployment and bridging the education-employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote, and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be visible. So the first P, we prepare the job seekers, addressing educational gaps and preparing our youth for job market, and through holistic education system, we promote literacy, we support skills enhancement, provide ample forums and linkages, and like already shared, we have to focus on school to work transition programs and many other industry-based learning programs. So therefore, this can include even overseas learn and earn programs, so as to skills and prepare our job seekers back in our job market. So efforts onto changing work attitude by parents and counselors as well, by the community, by the environment they are projected to, is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called the theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, counselors, family, and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, more theories of motivation. One common is Herzberg two-factor theory. The another is Maslow's hierarchy of need theory and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with higher qualifications also face higher levels of unemployment. So there can be three factors to this. The first, if we look at job occupation or the occupation they hold in the Bhutanese labor market currently, our, say, suppose university graduates. University graduates are more inclined towards being a manager, to being a higher level professional instead of supervisory, elementary levels, or be it little small, assisting other occupational groups. So therefore, looking at the occupational groups, they have a restrictive job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we win away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, "དྲག་ཤོས་འབད་དགོ་སྨ་རེ." So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, if emphasis on personal belief, social influence, and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media influences trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors, we have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So, 3P model will come as one of the most actionable as well as near to my heart step or a recommendation out of the research. So, by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the Jindas, private companies, and the Royal Government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policymakers, educators and citizens. That was Mr. Phurba Sonam Waiba, In this program, we covered on factors leading to youth unemployment and unemployment issue in the country, and we also talked on Mr. Wyber's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create more conducive job market. That is it for the program. Thank you for watching. Take care and goodbye. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 PM, and it will be opened on 4th of October 2023 at 2 PM. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 PM, and it will be opened on the same day at 4 PM in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 AM. For further clarification, please contact the procurement section at 02322600, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 AM, and it will be opened on the same day at 11 AM. For further clarification, please call 322600 during office hours, or you may log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Kurakai. In the headlines, Trashiyangtse proposes 100 million ngultrum for Dongdi Dzong reconstruction. Man arrested after stabbing neighbor to death in Samdrup Jongkhar. And concerns over supply deficit likely to soar global oil prices. The Trashiyangtse District Administration has proposed a 100 million ngultrum budget for the reconstruction of Dongdi Dzong in the 13th five-year plan. The monument was deconstructed after it sustained several cracks on its walls due to earthquakes, especially in 2008. The deteriorated condition of the structure also posed risk to the monks. It is the seat of the Trashiyangtse Rabdey. Deconstruction work of the three-story structure was completed a few months ago. The district administration sought technical support from the Department of Culture and Dzongkha Development to reconstruct the structure. སྲིད་འཛིན་ལྷན་ཁག་ལྟེ་བ་ནང་ལས་ར་དེ་ལས་ད་གཙོ་འཛིན་ཏེ་བྱོན་གནང་ཡི་ལགས། ནཱ་ལུ་ཏེ་ཁོང་ཏེ་བཟོ་རིག་པ་ཡང་དེ་ལས་ཏེ་གསུམ་དེ་ཅིག་བྱོན་སྦེ་ནཱ་གཟིགས་ཞིབ་གནང་མི་ག་ལས་ད་ནི་ས་གནས་འདི་གིས་ར་མི་བཏུབ་པས། ས་འདི་ནི་འདི་ར་འབབ་རྐྱབ་ནུག་ཟེར། ད་ནི་འབད་ནི་གི་ནི་འདི་གིས་ཏེ་ད་མ་པ་རྩ་བ་ནས་ར་བཞེངས་དགོ་པས། ཏེ་བཞེངསམ་ད་ཡང་འདི་ཐོན་ལས་འདི་ད་བཞེངས་ནི་མེནམ་འབད་ཞིན་ན་ད་ས་འདི་བཤུབ་ཞིན་ན་ད་ལོ་གཅིག་དེ་ཅིག་བཞག་དགོ་པས་ཟེར། སའི་བརྟག་དཔྱད་ཅིག་འབད་ས་གཏན་འཁེལ་ག་དེ་སྦེ་ག་ཨ་ནི་སྦེ་མཛད་ནི་སྦེ་ཏེ་ད་རེས་ནི་བཤུབ་ནི་འདི་ད་ནི་ཏེ་བཤུབ་ཚར་ཡི་ཟེར་ཞུ་ནི་ལགས། Currently, some of the monks and teachers of the Rabdey reside at Chhotekora to perform daily rituals. The Rabdey has more than 150 monks and teachers. བསྟན་བཅོས་སྐུ་རིམ་ལ་སོགས་པ་འདི་ཏེ་ད་ཆུ་ཚོད་3ལས་བཙུགས་དགོ། 4 5ལས་བཙུགས་དགོ། ཉུང་མཐའ་འདི་ཏེ་ད་ཆུ་ཚོད་5ལས་བཙུགས་དགོཔ་ད་ཏེ་ཡར་མར་ཨ་ནི་སྦེ་འོངམ་ད་འདི་གནམ་མེད་ས་མེད་ཏེ་དཀའ་ངལ་འདི་བྱུང་དང་འབྱུང་བཞིན་དུ་ཡོད་ཟེར་ཞུ་ནི། དེ་ལས་ཏེ་ནཱ་ལུ་ལྟ་རྟོག་འབད་དགོ། དེ་ལས་འཛིན་སྐྱོང་གི་ལཱ་འབད་དགོཔ་འབདཝ་ད་ཏེ་གནམ་མེད་ས་མེད་སྟབས་མ་བདེཝ་འདུག། ཨིན་རུང་ཏེ་འདི་ད་མགྱོགས་པ་ར་དེ་ལས་ཏེ་སྐྱབས་གནང་ནི་གི་རེ་བ་བསྐྱེད་དེ་སྦེ་ཏེ་དཀའ་ངལ་ཚུ་འདི་ད་ལྟོ་གཏན་འཇགས་ཀྱི་དཀའ་ངལ་མེན་མས། ཏེ་འཕྲལ་གྱི་དཀའ་ངལ་ཅིག་སྦེ་བརྩིས་སྦེ། The district administration said they hope to start the reconstruction works in the first financial year of the upcoming five-year plan. ཧེ་མ་ལས་ར་འདི་ནང་ལུ་ར་སླར་བཞེངས་འབད་ནི་གི་འཆར་གཞི་འདི། The Dzong reconstruction plan was already there. However, due to the pandemic, the works could not start. The district administration do not have the technical capacity, so we have requested the department and we hope the Dzong will start reconstruction by the first year of the 13th five-year plan. ད་སླར་བཞེངས་འབད་ཚུགས་པའི་གི་རེ་བ་དང་རེ་ཞིག་བསྐྱེད་དེ་ཡོད་ཟེར་ཞུ་ནི་ལགས། Currently, the relics of the monastery are housed in a separate hall at the site. The Dongdi Dzong is believed to be founded by Gongkhar Gyalpo, the grandson of Lhase Tsangma in 9th century. It is said to be later reconstructed by Terton Pema Lingpa in the 15th century. For Sonam Dargay in Trashiyangtse, Sonam Pem for BBS News. Thousands of people gathered in colorful attires to attend the annual Lhamo Drupchö in the courtyard of Tashijong Dzong in Thimphu today. Devotees witnessed sacred mask dances performed by monks. The Lhamo Drupchö was instituted by Je Khingkar Gyaltsen, the first reincarnation of Jamphel Dorji, the son of Zhabdrung Ngawang Namgyal, in the 18th century. Legend has it that Palden Lhamo, the protecting deity of Bhutan, appeared before Je Khingkar Gyaltsen while he was meditating at the Cheri Monastery and performed the dance. The festival has been performed for 314 years now in honor of the deity. A 58-year-old man is in police custody after stabbing a 49-year-old man. The incident occurred at 5:30 this morning at Denchi Chiwog of Gomdar Gewog in Samdrup Jongkhar. According to sources, the dispute between the two started when the 58-year-old, who was reportedly sick, approached the deceased, asking him to perform a ritual. However, tensions escalated when the deceased declined the request, leading to a heated argument. The disagreement turned violent as the 58-year-old man brandished a knife and stabbed the victim. The victim reportedly died on the spot. Police are investigating the case. For years, cardamom cultivation has been a lucrative income source for the farmers of Khangma Chiwog in Pema Gatsel's Yurung Gewog. However, the yield has dropped considerably this year, leaving the farmers disheartened. The farmers attribute the drop in cardamom yield to unpredictable weather patterns. With the moderate climate, cardamom usually bear good yields, providing a valuable source of income for the farmers. However, this year has been challenging for them as the cardamom yield has dropped significantly. This year, the business is not good. We used to make good income in the past. I think the drop in production is due to less rainfall during the flowering season. The sun has affected the flowers. We do not harvest as we did in the past. We will keep cultivating, but it is disheartening. Rainfall was less during the flowering season, so I'm expecting only half of last year's harvest. As we depend solely on cardamom and maize, this has affected us significantly. Last year, I harvested 10 sacks of cardamom and some even got 20. But this year, I collected only three sacks, while some had only four to five sacks. Rain was minimal during flowering, but later we had some rainfall that somehow improved our yields. As a result, the plants have borne fruits as usual, but the seeds are fewer this time. Despite the challenges, the cardamom plants are healthy. The farmers remain hopeful for better times, considering the current low yield as a temporary setback. With increasing demand for the spice in both domestic and international markets, they anticipate fetching higher prices, which may compensate for the lower yield. Last year, despite the low price due to the quantity, we earned something. This year too, we hope that if price rise, we can somehow manage to earn a similar income. Although our yield is low, we would be happy if we could fetch better prices. Despite the healthy plants, the weather limited our yield this year. However, we are hoping for better yield next year. More than 60 households in Khangma Chiwog cultivate cardamom in an area of over 30 acres. Last year, the farmers harvested around 5 metric tons of cardamom worth 2.5 million ngultrum. For Thinley Dorji and Pema Gatshel, Kinzang Lhaden, BBS News. Once a bustling hub, the Community Gene Bank of Bulli in Zhemgang now has its door locked. The gene bank was established 5 years ago to preserve and store seeds of native crops, which are on the brink of extinction. However, the group of farmers responsible for running the facility is struggling to keep it afloat, and many members have left due to its bleak future. A farmers group called Bulli Sonam Nyamsung Detsen was established in 2018 with 28 members. But today, the storage has only four members. For 3 years, we hardly did any business, and after 5 years, 22 members had left the group. Only six of us remained, working on vegetable production and supplying to the nearby schools every month. Two more left recently, leaving just four of us trying to keep it going. We do not have enough money right now to buy supplies. We have been surviving by doing other businesses and saving some money. However, when members leave, we have to split the accumulated amount. So the four of us stayed determined not to waste our resources. As the unit is now faced with challenges, hope now rests on a new venture. The four remaining members are now planning to start a bakery business. Realizing we can't sit idle or waste our resources after investing so much in the gene bank, we proposed to the Gewog administration that we undergo bakery training. Our plan is to start a bakery shop here. During the initial establishment, the farmers group collected about 38 different seeds from various villages in Nangkor Gewog and stored them in the bank. Funded by the UNDP, the project, the first of its kind in Zhemgang, was constructed at about 3 million ngultrum. For Pema Samdrup in Zhemgang, Tsering Deki for BBS News. In a move to enhance the beauty of the community, officials of Sarpang District Administration and community members have decided to extend their weekly social work efforts. Usually, they would dedicate half a day every Friday after lunch to beautification and cleaning activities around Sarpang Tar. However, starting this month, they have opted for a full day commitment temporarily closing offices on Fridays. This will continue until the completion of the project. The initiative kicked off with the creation of flower beds along the roadsides for planting flowers. The primary goal of this temporary full-day commitment on Fridays is to enhance the aesthetic appeal of the recently completed 4.5-kilometer road network at Sarpang Tar. This effort includes landscaping and comprehensive cleaning. Speaking about this initiative, Sarpang Dzongrab Karma Wangdi highlighted the importance of a more comprehensive approach to beautifying the community and maintaining public spaces. This decision was made following consultations with various stakeholders. ཞི་གཡོགཔ་རྐྱབ་རྐྱབ་རྐྱངམ་ཅིག་མེན་ལགས། ད་ནཱ་ལས་ཕར་ང་བཅས་ར་གི་མཐའ་འཁོར་ཡོད་པའི་ཚོང་པ་དེ་ལས་འདི་བཟུམ་སྦེ་ལས་སྡེ་གཞན་གྱི་མི་འདི་ཚུ་ཡང་ང་བཅས་ག་ར་བསྟུན་གྲོས་རྐྱབ་སྦེ་ཏེ་ད་གནམ་དགུན་ཐོན་རནམ་ད་ལུ་ང་བཅས་ནཱ་མེ་ཏོག་འདི་ཚུ་ཏེ་ལེགས་ཤོམ་ཅིག་སྦེ་བཙུགས། ང་བཅས་ཀྱི་གསར་སྤང་ནང་ཐང་རྐྱངམ་ཅིག་མེན་པར་འབད་ཞིན་ན་ཤེལ་ལྕམ་ཐང་དེ་ལས་འདི་བཟུམ་སྦེ་གཞན་དང་གཞན་ཡང་ལས་སྡེ་ཁག་ལུ་ཏེ་ཕར་དགེ་ལེགས་ཕུག་ལས་ཕར་ང་བཅས་ག་ར་ཏེ་གནམ་དགུན་ཐོན་རནམ་ད་ལུ་ཏེ་མེ་ཏོག་འདི་ཚུ་ལེགས་ཤོམ་སྦེ་བྱ་ཤིག་ཤིག་བཙུགས། ཏེ་གུར་ལམ་འདི་ཚུ་ཡང་ག་ར་ཧིང་སངས་ས། Officials said that people have already been informed about the decision. If any urgent work that needs public service delivery occurs on Fridays, the officials would make themselves available. Meanwhile, Shecham town's representative said such community-driven initiatives not only improve physical infrastructure but also foster a sense of ownership and collaboration among officials and the community. ད་མི་ག་ཏེ་ལས་ད་ནཱ་སྐོར་ར་རྐྱབ་སྟེ་གི་ནཱ་ཧེ་མི་འདུག་ལགས། ཏེ་ཁོང་འདི་ཚུ་གིས་ནཱ་ལས་ཕིཌ་བེཀ་འདི་ཚུ་བྱ་ཤིག་ཤིག་ལེགས་ཤོམ། དེ་ལས་ང་བཅས་ཀྱི་ས་གོ་འདི་ནང་ར་ལེགས་ཤོམ་སྦེ་ཡོད་པ་ཅིན་བྱ་ཤིག་ཤིག་སྦེ་ཡོད་པ་ཅིན་ཏེ་ད་ཐག་རིང་ས་གི་ཡོད་མི་གི་མི་འདི་ཚུ་ཡང་ཏེ་ནཱ་ཁོང་ར་ནཱ་བི་ཛིཊ་འབད་འོང་ཚུགས་པས་ཟེར་ཞུ་ནི་ཨིན་ལགས། The full-day social work collaboration between officials and community members aims not only to beautify the area but also to bring the community closer together. The objective is to create a cleaner, greener and more harmonious living environment for all Sarpang residents. The district administration expects to engage local community members, ensuring their long-term commitment and active participation in maintaining the beauty of their surroundings. For Karma Wangdi in Sarpang, this is Kipchu for BBS News. As the world grapples with rising inflation, a new economic challenge is on the horizon, surging global crude oil prices. According to international media reports, oil prices across the globe are rising because of growing concerns over a supply deficit. Brent crude, the oil price benchmark, rose to a 10-month high last week of almost 94 US dollars a barrel, up from 72 US dollars. In the next 2 months' time, crude oil price is expected to cross 100 US dollars a barrel. Saudi Arabia and Russia, members of the Organization of the Petroleum Exporting Countries or OPEC group, and two of the world's largest oil-producing nations, decided to reduce production last month. The International Energy Agency said that this decision by the two countries to cut production could cause a significant supply shortfall by the end of this year. Following Russia's invasion of Ukraine in February last year, oil prices soared, hitting more than 120 US dollars a barrel in June during the same year. Prices fell back to a little above 70 US dollars a barrel in May this year, but have steadily risen since then as producers have tried to restrict output to support the market. Analysts have warned that rising global oil prices could impact inflation. According to media reports, the drop in oil prices played a huge role in the fall of inflation in the first half of this year, but a rise is now expected to act as a brake in the second half and into 2024. In Bhutan, at the Lungtenzampa fuel depot, starting 16th of this month, the price of petrol stands at a little over 77 ngultrum per litre, while the diesel price is more than 84 ngultrum. The price increased by nearly 1 ngultrum for petrol and 2 ngultrum for diesel compared to the beginning of this month. Samten Dolkar, BBS News. A reminder of the headlines. Trashiyangtse proposes 100 million ngultrum for Dongdi Dzong reconstruction. Man arrested after stabbing neighbor to death in Samdrup Jongkhar. And concerns over supply deficit likely to soar global oil prices. In weather updates from the National Centre for Hydrology and Meteorology, the next 3 days are expected to be cloudy with light rainfall expected over the country. Southern and eastern parts can expect moderate to heavy rainfall during the same period. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tibet Tours last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission, satellite, and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is Youth Unemployment in Bhutan, a Meta-analysis, Lessons and Perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular, urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtang, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan. One should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote and place. So which will in turn try to touch on the vertices of the employment triangle, which is educational deficit, work attitude and demographic transformation. How do you envision your 3P model recommendation in helping reduce youth unemployment and bridging the education employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be visible. So the first P, we prepare the job seekers, addressing educational gaps and preparing our youth for job market, and through holistic education system, we promote literacy, we support skills enhancement, provide ample of forums and linkages, and like already shared, we have to focus on school to work transition programs and many other industry-based learning programs. So therefore, this can include even overseas learn and earn programs so as to skills and prepare our job seekers back in our job market. So efforts onto changing work attitude by parents and counselors as well, by the community, by the environment they are projected to, is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, counselors, family and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, more theories of motivation. One common is Herzberg two-factor theory. The another is Maslow's hierarchy of need theory and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with higher qualifications also face higher levels of unemployment. So there can be three factors to this. The first, if we look at job occupation or the occupation they hold in the Bhutanese labor market currently, our, say suppose university graduates. University graduates are more inclined towards being a manager, to being a higher level professional instead of supervisory, elementary levels, or be it little small, assisting other occupational groups. So therefore, looking at the occupational groups, they have a restrictive job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we win away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, "དྲག་ཤོས་འབད་དགོ་སྨ་རེ." So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, if emphasis on personal belief, social influence, and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media and influencers trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors, we have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So 3P model will come as one of the most actionable as well as near to my heart step or a recommendation out of the research. So by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the jindars, private companies, and the royal government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policymakers, educators and citizens. That was Mr. Phurba Sonam Waiba. In this program, we covered on factors leading to youth unemployment and unemployment issue in the country, and we also talked on Mr. Waiba's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create a more conducive job market. That is it for the program. Thank you for watching. Take care and goodbye. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771, or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 p.m., and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for flooring of store yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours.